རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཕུན་ཚོགས་གླིང་པད་དགའ་ཞིང་ལུ་ཕྱགས་སྙིགས་བཀོ་ས་གི་ས་གོ་ནང་ལུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་ཅིག་སྤྱི་ལོ་2022ལུ་གསརཔ་བཙུགས་པའི་གི་ཤུལ་ལུ་འཕྲུལ་ཆས་འདི་ལོ་གཅིག་ལྷགཔ་ཅིག་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གི་འགོ་དཔོན་འདི་ཚུ་གིས་སླབ་མི་ནང་ལུ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཕྲུལ་ཆས་ཀྱི་ཁག་ཆེ་བའི་གི་ཡན་ལག་ཅ་ཆས་འདི་ཚུ་མགྱོགས་པ་ར་བཙུགས་འོང་ཟེར་བཤད་ཅི། འཕྲུལ་ཆས་འདི་གིས་ཚར་གཅིག་ནང་ཕྱགས་སྙིགས་ཀེ་ཇི་300དེ་ཅིག་མེ་བཏང་ཚུགས་དོ་ཡོདཔ་སྦེ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་ནད་ཡམས་ཀྱི་དུས་ཚོད་ཁར་དུམ་གྲ་ཅིག་གཡོག་བཀོལ་ཡི་ཟེར་ཨིནམ་ད་འཕྲུལ་ཆས་འདི་ཕན་ཐོགས་འདུག་ཟེར་ཨིན་མས། ཨིན་རུང་ཆ་ཤས་ལ་ལུ་ཅིག་ལཱ་འབད་མ་བཏུབ་མི་ལུ་བརྟེན་འཕྲུལ་ཆས་འདི་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་འཕྲུལ་ཆས་འདི་སྤུས་ཚད་ལུ་བརྟེན་ཏེ་ཨིན་ན་མེན་ན་སླབ་མི་ཤེས་པས་ཟེར་བཤད་ཅི། གྲོགས་རམ་སྦེ་ནམ་ད་རུང་ར་ག་ར་ཊི་ཨོ་ཨར་འདི་ཚུ་པོ་ལི་སི་ཚུ་ཧིང་སངས་ས་དགོ་པ་དེ་ལགས། ཅ་ལ་རྐྱངམ་ཅིག་ཕར་བྱིན་བཞགཔ་ད་མི་བཏུབ་པས། ཨིན་དེ་ར་འབད་རུང་འདི་ག་འདི་ནད་ཡམས་ཀོ་བིཌ་ཀྱི་དུས་ཚོད་ལུ་འདི་གནམ་མེད་ས་མེད་ཕན་ཐོགས་ཅི་ཞུ། དེ་འབདཝ་ད་ལུ་ང་བཅས་ཡུན་བརྟན་སྦེ་བཞག་དགོ་པ་ཅིན་འདི་སྤུས་ཚད་དང་སྦྲགས་ཏེ་གིས་སྦེ་ད་རུང་འདི་དང་གཅིག་ཁར་ལཱ་འབད་མི་ང་བཅས་ནཱ་འགོ་དཔོན་འདི་ཚུ་ར་བཏང་བྱིན་པ་ལས་ཨ་ཙི་ཅིག་འདི་སྦྱོང་བརྡར་རེ་བྱིན་ད་པ་ཅིན་ཤེས་པས་ལགས། ཕར་ཨོ་པ་རེཊ་འབད་མ་ཤེསཔ་ཨིན་ན་ཡང་ཅིན་མ་ཤེས་མི་གིས་མེདཔ་འགྱོ་འགྱོཝ་ཨིན་ན། དེ་འབདཝ་ད་མ་ཤེས་པ་ཅིན་ང་བཅས་ཀྱིས་རྐྱངམ་ཅིག་མེན་པར་ག་ར་གིས་འདི་མི་འགྱོ་མེན་ན་ལགས། ཨ་ནི་འབདཝ་ད་ང་ལུ་དོགས་པ་འདི་མ་པ་ལས་སྤུས་ཚད་ར་མེདཔ་བཟུམ་སྦེ་མནོ་ཡི་ཟེར་ཞུ་ནི་སྦེ། ད་རུང་ཁྲོམ་དཔོན་གྱིས་སླབ་མི་ནང་ཕྱགས་སྙིགས་མེ་བཏང་ནི་གི་དོན་ལུ་གློག་མེ་དང་ས་སྣུམ་གཉིས་ཆ་ར་དགོཔ་ཡོདཔ་ལས་ཟད་འགྲོ་སྦོམ་སྦེ་ར་གནསཔ་མས་ཟེར་ཨིན་མས། དེ་ཡང་ཕྱགས་སྙིགས་ཀེ་ཇི་900དེ་ཅིག་མེ་བཏང་ནིའི་དོན་ལུ་ཟད་འགྲོ་དངུལ་ཀྲམ་10000དེ་ཅིག་གནས་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་མཇུག་ལས་མཇུག་སུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་འདི་མེད་ཐབས་མེདཔ་ཅིག་འོང་ནི་མས་ཟེར་བཤད་ཅི། དེ་འབདཝ་ལས་ཁོང་གིས་ཕྱགས་སྙིགས་མར་ཕབ་འབད་ནི་དང་ལོག་སྟེ་ལག་ལེན་འཐབ་དགོ་པའི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། ཨིན་སི་ནེ་ཊར་འདི་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་ཨིན་སི་ནེ་ཊར་མེད་པ་ཅིན་འདི་ང་བཅས་ད་ལྟོ་ཨིན་མས། ཕྱགས་སྙིགས་བཀོ་ས་གི་ས་གོ་གི་འདི་ཏེ་ག་ར་ཕྱགས་སྙིགས་འདི་ཡུན་བརྟན་སྦེ་འབདཝ་ད་ལུ་འདི་གིས་འདི་ཨ་ནི་འབད་མི་ཚུ་རྒྱུན་སྐྱོང་འཐབ་མི་ཚུགས་ནི་མས་པ། ཅོག་འདི་ར་ང་བཅས་ཀྱིས་ཨ་ནི་ཅོག་བཏོན་དགོ་མི་འདི་ལགས། ཅོག་འདི་ར་ང་བཅས་མནོ་བསམ་བཏང་མི་ནང་ད་ལྟོ་ལཱ་འབད་དགོཔ་འདི་ཕྱགས་སྙིགས་ལེགས་ཤོམ་རྐྱབ་རྐྱབ་དགོཔ་འདི་ཕྱགས་སྙིགས་འདི་མ་པ་ལས་ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་མ་ཚུགསཔ་རྐྱངམ་ཅིག་ལེནཌ་ཕིལ་ནང་འབག་དགོ་ལགས། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་ཐིམ་ཕུག་དང་མོང་སྒར་དེ་ལས་ཕུན་ཚོགས་གླིང་ལུ་ཕྱགས་སྙིགས་མེ་བཏང་ནིའི་འཕྲུལ་ཆས་གསུམ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་370,000ལྷགཔ་ཅིག་གནས་ནུག། ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་རང་ལུགས་ཀྱི་གྱོན་ཆས་འདི་ཚུ་གུ་ལུ་ཚེམ་དྲུབ་འཐུ་སྟེ་གྱོན་མི་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། ཏེ་དེ་ད་རེས་ནངས་པ་སྟོད་གོ་དང་འོག་འཇུག་འདི་ཚུ་གུ་ལུ་འབྲུག་པའི་རང་ལུགས་ཀྱི་བཟོ་བཀོད་འདི་ཚུ་ཚེམ་དྲུབ་འཐུ་སྟེ་གྱོན་ཆས་འདི་ཚུ་གུ་ལུ་འགྱུར་བ་སྦོམ་སྦེ་ར་འགྱོ་ས་མཐོང་ཚུགསཔ་ཨིན་མས། ཨིན་རུང་ཏེ་རྒྱལ་ཁབ་ཀྱི་སྒྲིག་ལམ་ཁྱད་ཆོས་འདི་ཚུ་གིས་འབད་བ་ཅིན་གྱོན་ཆས་འདི་ཚུ་གྱོན་ཐངས་ར་མ་འཛོལ་བ་ཅིན་ཚེམ་དྲུབ་འཐུ་སྟེ་གྱོན་མི་འདི་རང་ལུགས་ལས་འགལ་བ་ཅིག་མིན་ནུག་ཟེར་བཤད་ཅི། སྟོད་གོ་དང་འོག་འཇུག་ཚུ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་བཟོ་བཀོད་མ་འདྲཝ་དང་གྱོན་ཆས་ཚུ་གྱོན་པའི་སྐབས་སྟབས་བདེ་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་སྟོད་གོ་དང་འོག་འཇུག་ཚུ་སོ་སོ་སྦེ་གྱོན་སྲོལ་ཡོད་རུང་ད་རེས་ནངས་པ་དེ་གཉིས་ཀུ་གཅིག་ཁར་སྦྲགས་ཏེ་བཙེམ་དོ་ཡོདཔ་ཨིན་མས། ཏེ་འབྲུག་པའི་རང་ལུགས་ཀྱི་པར་ཚུ་སྟོད་གོ་གི་ལགཔ་དང་ལྟག་ཀོ་ཁར་ཚེམ་དྲུབ་འཐུ་སྟེ་བཙོང་དོ་ཡོདཔ་ལས་དེ་བཟུམ་གྱི་སྟོད་གོ་ཚུ་དར་ཁྱབ་ཆེ་བའི་གྱོན་ཆས་བདེ་ཏོག་ཏོ་ཅིག་ལུ་འགྱུར་ཏེ་འདུག། ཚོང་པ་ཚུ་གིས་བཟོ་བཀོད་དེ་བཟུམ་ཚུ་བཙུགས་ཏེ་བཙེམ་དགོ་མི་དེ་ཡང་གྱོན་ཆས་ཚུ་བདེ་ཏོག་ཏོ་ཡོདཔ་ལས་མཁོ་འདོད་བཀལ་མི་མང་སུ་ཐོནམ་མས་ཟེར་བཤད་ཅི། ད་ང་བཅས་འབྲུག་པའི་གི་གྱོན་ཆས་འདི་ད་ཨིན་ནི་འདི་ཐོན་ནི་འདི་ག་ར་མར་རྒྱ་གར་ལས་ར་ཐོནམ་མས་སྨོ་ལགས། མར་ལས་ར་ཐོན་དགོ་པས། དེ་འབདཝ་ད་ལུ་ཏེ་ག་ར་ཨ་ནི་བཟུམ་སྦེ་ད་པི་ལེན་སྦེ་འདི་ཐོནམ་མས་སྨོ། ཏེ་ང་བཅས་འབྲུག་པའི་གི་ངོ་རྟགས་ཅིག་དེ་གུ་བཀལ་སྦེ་སྦེ་ཏེ་ང་བཅས་ཀྱི་འབྲུག་གི་ལམ་ལུགས་སྲོལ་འདི་ལམ་སྲོལ་འདི་ཨ་ཙི་ཅིག་ཏེ་ཡར་སྐྱེད་ཅིག་བཏང་ཚུགས་རུང་བཏུབ་པས་ཟེར་མནོ་སྦེ་ཏེ་ད་ཨིན་ནི་འདི་ཚོང་འབྲེལ་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཏེ་མནོ་བསམ་ཅིག་ཨ་ནཱ་ལས་བཏང་སྦེ་སྦེ་ཏེ་ཅིག་འདི་ཏེ་གནས་སྐབས་འདི་ཨ་ནཱ་ལས་ཐོབ་ཅི་ཞུ་ནི་ཨིན་ལགས། ཏེ་ཚེམ་རྐྱབ་པའི་གི་སྒྲིག་རྒྱབ་སྦེ། ཏེ་ད་ལྟོ་ཚུན་ཚོད་འབད་རུང་གྱོན་མི་འདི་ཚུ་གིས་སེམས་དགའ་སྟེ་གིས་ཏེ་ལ་ལུ་འདི་ང་བཅས་ཀྱིས་ཨ་ནི་བཟུམ་མའི་ནང་ལས་ཨ་ནི་འབད་འབད་མར་ཨོསི་ཊྲེ་ལི་ཡ་ལས་མར་ཡང་བཏང་ཡི་ཟེར་ཞུ་དོ་ལགས། བིཛ་ནེསི་འདི་ད་ཨ་ནཱ་ལས་ཡར་ད་ག་དེ་སྦེ་འགྱོ་འོང་ག་ཟེར་མནོ་བསམ་རྐྱངམ་ཅིག་ར་ཨིན། དེ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སྒྲིག་ལམ་མཁས་མཆོག་ཅིག་གིས་འབད་བ་ཅིན་གོ་ལ་གུ་ཚེམ་དྲུབ་འཐུ་སྟེ་གྱོན་རུང་ནང་པའི་ཆོས་ཀྱི་བརྡ་མཚོན་རྩ་ཅན་དཔེར་ན་འབྲུག་དང་སྲིད་པའི་འཁོར་ལོ་ཚུ་འབད་བ་ཅིན་མ་བཏུབ་སྦེ་ཨིན་མས། དེ་ལས་ཏེ་ང་བཅས་ར་སྟོད་གོ་འདི་ཚུ་གུ་དེ་ལས་ཏེ་ཚེམ་དྲུབ་འདི་ཚུ་འཐུཝ་ད་ལུ་བཀྲ་ཤིས་རྟགས་བརྒྱད་ཀྱི་ཚེམ་དྲུབ་འཐུ། རྫས་བརྒྱད། དེ་ལས་ཏེ་ནོར་བུ་ཆ་བདུན་ལ་སོགས་པའི་གི་འཁོར་ལོ་འདི་ཚུ་བཀལ། ཨ་ནི་བཟུམ་སྦེ་འབད་མི་འདི་ཚུ་འབདན་ཏེ་ང་བཅས་ར་སངས་རྒྱས་ཀྱིས་བྱིན་གྱིས་བརླབས་པའི་གི་ཨ་ནི་འབད་ནི་འདི་གིས་སྨོ་ལགས། ཨ་ནི་བཀྲ་ཤིས་རྟགས་བརྒྱད་ལ་སོགས་པ་ཨ་ནི་བཟུམ་སྦེ་བཀལ་ནི་འདི་འབདན་ཏེ་དུམ་གྲ་ཅིག་ཏེ་ཨ་ཙི་ཅིག་ཏེ་འདི་ཚུ་ང་བཅས་ར་ཆོས་པའི་གི་ཟེར་སྦེ་ཡར་ལུ་འདི་འབད་ནི་མ་གཏོགས་ཅིག་པོ་ལུ་དེ་ལས་ཏེ་ང་བཅས་ར་གཟུགས་ཁ་ལུ་དེ་ལས་ཨ་ནི་བཟུམ་སྦེ་སྟོད་གོ་གུ་བཀལ་ཡར་ཕར་བཀོ་ཚུར་བཀོ་དེ་ལས་ཏེ་ཆུ་འཁྱུ་ད་ལུ་ག་ཏེ་གུ་ཏེ་ལས་འབད་འབད་ཨ་ནི་བཟུམ་སྦེ་འབད་ནི་འདི་ཨ་ཙི་ཅིག་དུམ་གྲ་ཅིག་མི་བཏུབ་ཟེར། ཏེ་གཞན་དེ་ལས་ཏེ་ང་བཅས་ར་གིས་ཆོས་ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་སྒྲིག་པ་ཅིན་ཏེ་མ་བཏུབ་སྟེ་ག་ནི་ཡང་མེད། ད་རུང་ཁོ་གིས་སླབ་མི་ནང་རང་ལུགས་དང་འཁྲིལ་ཏེ་སྟོད་གོ་དང་འོག་འཇུག་སློག་སྟེ་གྱོན་སྲོལ་ཡོད་རུང་དེ་གཉིས་གཅིག་ཁར་སྦྲགས་ཏེ་གྱོན་མི་འདི་མ་བཏུབ་མིན་འདུག་ཟེར་ཨིན་མས། ང་བཅས་ཕོ་སྐྱེས་ཆ་ཁྱབ་ཀྱིས་གྱོན་མི་གི་ནང་ན་ལུ་གྱོན་མི་འདི་ཡང་སྟོད་གོ་ཟེར་སླབ་པས་དོ་བ། ད་ཨ་ནི་སྟོད་གོ་འདི་བཞག་སྦེ་འབད་ཞིནམ་ལས་གོང་ཟེར་སོ་སོ་ཅིག་བཙེམ། ལག་གི་ཟེར་སོ་སོ་བཙེམ་སྦེ་གི་ནང་སྤུན་ཀྲག་ཀྲ་སྦེ་ཚུལ་དང་ལྡན་ཏོག་ཏོ་སྦེ་འདི་ལམ་ལུགས་ལས་མ་འགལ་བར་སྤུན་ཀྲག་ཀྲ་སྦེ་འཇའ་ཆི་ཆི་སྦེ་བཟོ་སྟེ་ཡོད་དོ་དང་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ཨམ་སྲུ་གིས་ཡང་ཏེ་ལག་གི་ཨ་ནི་འོག་འཇུག་གི་ལག་གོ་སོ་སོ་སྦེ་བཙེམ། དེ་ལས་ཡར་འོག་འཇུག་ཡར་བཏབ་ནི་གི་དོན་ལུ་ཡང་སོ་སོ་སྦེ་ཡར་བཙེམ། ཨ་ནི་སྦེ་བཀལ་སྦེ་ཕོ་སྐྱེས་བཟུམ་སྦེ་བཀལ་སྦེ་ཨ་ནི་སྦེ་ཚུལ་དང་ལྡན་ཏོག་ཏོ་སྦེ་འཇའ་ཆི་ཆི་ཡོད་པ་ཅིན་འདི་མ་བཏུབ་ག་ནི་ཡང་མེད། ཏེ་ང་བཅས་རྒྱང་བསྒྲགས་ཀྱིས་མི་རྒན་ཤོས་ཚུ་དང་བློ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་འབད་བ་ཅིན་སྟོད་གོ་དང་འོག་འཇུག་ཚུ་རང་ལུགས་དང་འཁྲིལ་ཏེ་གྱོན་ཐངས་ཚུ་ཡང་ཨ་རྟག་ཧ་ལུགས་སྦེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སྟོད་གོ་དང་འོག་འཇུག་གཅིག་ཁར་སྦྲགས་ཏེ་གྱོན་ནི་འདི་ཧེ་མ་ལས་ར་གྱོན་སྲོལ་ཡོད་ཟེར་བཤད་ཅི། ཏེ་སྒྲིག་ལམ་དང་འཁྲིལཝ་ད་སྟོད་གོ་གྱོན་མི་འདི་གིས་ཨམ་སྲུ་ཚུ་ཁྲེལ་དང་ངོ་ཚ་ཡོད་པའི་བརྡ་མཚོན་སྟོནམ་ཨིནམ་ད་ལགཔ་དང་ལྟག་ཀོ་གུ་ལས་འོག་འཇུག་སློག་མི་འདི་གིས་ཨམ་སྲུ་ཚུ་གིས་གཞན་ལུ་བྱམས་སེམས་ཀྱི་སྒོ་ལས་སྐྱོང་བའི་བརྡ་མཚོན་སྟོནམ་ཨིན་མས། འོག་འཇུག་གི་གོང་ཡར་སླབ་ནི་འདི་ཏེ་ལག་གང་ལས་བརྒལ་ཏེ་གི་སློག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག། དེ་ལས་ཨམ་སྲུ་འདི་ཚུ་གིས་ཏེ་ནཱ་གི་གོང་ག་དེམ་ཅིག་སླབ་ནི་སྨོ་ཟེར་བ་ཅིན་ཏེ་སོར་དོ་ལས་བརྒལ་ཏེ་སླབ་ནི་མེད་ཟེར་ལགས། དེ་སྒང་འབད་བ་ཅིན་འོག་འཇུག་བཙེམ་ནི་གི་རྒྱུ་ཆ་ཚུ་མང་ཤོས་ར་རྒྱ་གར་དང་བལ་པོ་དེ་ལས་ཐའི་ལེནཌ་དང་ཝེཊ་ནམ་ལས་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ད་རེས་ཇ་པཱན་གྱི་རང་ལུགས་གྱོན་ཆས་དང་རྒྱ་གར་གྱི་ཨམ་སྲུའི་གྱོན་ཆས་ཚུ་ཡང་སྟོད་གོ་དང་འོག་འཇུག་བཟོ་ནི་ནང་ལག་ལེན་འཐབ་སྟེ་འདུག། དེ་དང་གཅིག་ཁར་འབྲུག་པའི་ལག་འཐག་གི་སྟོད་གོ་ཚུ་ཡང་འཕྲལ་ཁམས་ཅིག་ལས་ཡོངས་གྲགས་ཐོན་ནི་འགོ་བཙུགས་ནུག། བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་བང་ལ་དེཤ་རྒྱ་གར་དང་མཱལ་དིབས་བལ་པོ་དང་པ་ཀི་སི་ཐན་དེ་ལས་སི་རི་ལང་ཀ་འདི་ཚུ་བརྩིས་ཏེ་སྦེ་སྡེ་ཚན་བདུན་གྱིས་སྦེ་དོ་འགྲན་འབད་ནི་སྦེ་འདུག། འབྲུག་པའི་སྡེ་ཚན་གྱི་རྩེད་འགྲན་པ་ག་ར་འབྲུག་རྐང་རྩེད་ཚོགས་པའི་སློབ་སྡེ་ནང་ལས་ཨིནམ་ད་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལས་ལྕང་གླིང་མའི་ཐང་ནང་ཟླཝ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ནུག། སྦྱང་བ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་མར་ཉལ་ཁང་ནང་འབད་རུང་གཅིག་ཁར་སྡོད་ནི་འདི་གིས་ཊིམ་བོན་ཌིང་ཟེར་སླབ་མི་སྨོ་ལགས། ཨ་ནི་ཡང་ང་བཅས་ལེགས་ཤོམ་ཡོད་ཟེར་ཞུ་ནི་ལགས། ང་བཅས་ར་གི་དམིགས་གཏད་འདི་འབད་བ་ཅིན་སརབ་འཐུ་ནི་གི་མནོ་བསམ་ར་བཏང་དོ་ཟེར་ཞུ་ནི་ལགས། ཏེ་དུས་ཅི་འབད་བ་ཅིན་ང་བཅས་ར་མེན་ཊ་ལི་ཊི་སླབ་མི་སྨོ་ལགས། ཨ་ནི་ར་སོ་སོ་ཅིག་སྦེ་ཡོད་ཟེར་ཞུ་ནི་ལགས། ང་བཅས་ལཱསཊ་ཡར་འབད་བ་ཅིན་ང་བཅས་འགོ་དང་པ་འབད་ནི་འདི་གིས་ཨ་ཙི་འགྲོ་གཞི་འཐབ་བཟུམ་འབད་དེ་འབད་ལགས། དུས་ཅི་འབད་བ་ཅིན་ང་བཅས་ར་ཐེངས་གཉིས་པ་འབད་ནི་འདི་གིས་ཨ་ཙི་ཅིག་ཀོན་ཕི་ཌེནསི་སླབ་མི་སྨོ་ལགས། སྤོབས་པ་ཨ་ཙི་ཅིག་ཐོབ་པས་ཟེར་ཞུ་ནི་ལགས། ཏེ་ན་ཧིང་འབད་བ་ཅིན་ང་བཅས་ཀ་ལབ་ནང་ལས་མར་སེ་ལེཀཊ་འབད་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཀ་ལབ་ཀྱི་ཏེ་ཨ་ཙི་ཙི་སྟབས་མ་བདེཝ་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ཁོང་རེ་གུ་ལར་ཊེ་ནིང་དང་འདི་ཚུ་འབད་མི་ཚུགས་པས་ལགས། ག་ཅི་སྨོ་ཟེར་སི་ཀུལ་ནང་ལས་ཨ་ཙི་ཙི་ལེཊ་སྦེ་བཏང་ཨ་ནི་སྦེ་འབདཝ་ད་ལུ་ཨ་ཙི་ཙི་སྟབས་མ་བདེ་ནི་འདི་གིས་ད་དུས་ཅི་འདི་ང་བཅས་ར་མར་ཨེ་ཀེ་ཌེ་མི་གི་ནང་ལས་ར་ཨ་ལུ་འདི་ཚུ་ཨ་ནི་སྦེ་སེ་ལེཀ་ཤཱན་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། རྐང་རྩེད་སློབ་སྡེ་དེ་ནང་སློབ་ཚན་གྱི་དུས་ཚོད་དེ་ཉིནམ་ཆུ་ཚོད་2་དེ་ཅིག་ཁར་རྫོགས་དོ་ཡོདཔ་ལས་རྩེད་འགྲན་པ་ཚུ་གིས་སྦྱོང་བརྡར་འབད་ནི་གི་དུས་ཚོད་ཐོབ་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཕྱི་རུ་ཆུ་ཚོད་6་ལུ་སི་རི་ལང་ཀ་དང་གཅིག་ཁར་འབད་ནི་གི་ལས་རིམ་འདུག། དུས་ཅི་གི་འགྲན་བསྡུར་འདི་ཐེངས་དགུ་པ་ཨིནམ་ད་སྡེ་ཚན་ཚུ་སྡེ་ཚན་གཉིས་ནང་བགོ་བཀྲམ་འབད་ནི་ཨིན་མས། ཏེ་སྡེ་ཚན་ཀ་པའི་ནང་རྒྱ་གར་དང་མཱལ་ཌིབསི་དེ་ལས་བང་ལ་དེཤ་གི་སྡེ་ཚན་དང་སྡེ་ཚན་ཁ་པའི་ནང་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་གི་སྡེ་ཚན་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་མེན་མར་རྒྱལ་ཁབ་ནང་ལུ་ཆུ་རུད་ཐོན་མི་འདི་གིས་བདུན་ཕྲག་གཅིག་གི་ནང་འཁོད་ལུ་མི་200་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འབད་འདུག། ཏེ་སྙན་ཞུ་འདི་ཚུ་དང་འཁྲིལཝ་ད་ལུ་རླུང་འཚུབ་ཡར་གྱི་འཕུ་མི་འདི་གིས་ཆརཔ་མ་ཆད་པར་རྐྱབ་སྟེ་མེན་མར་གྱི་གཡུས་ཕྱོགས་ཀྱི་མངའ་སྡེ་ནང་ལུ་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ནུབ་ཕྱོགས་ཝིཊ་ནམ་དང་ལའོསི་དེ་ལས་ཐའི་ལེནཌ་དང་མེན་མར་རྒྱལ་ཁབ་འདི་ཚུ་ནང་ལུ་རླུང་འཚུབ་འཕུ་མི་འདི་གིས་མི་500་ལྷགཔ་ཅིག་ལུ་ཤི་རྐྱེན་བྱུང་ཡོད་པའི་གི་སྙན་ཞུ་འབད་ནུག། རླུང་འཚུབ་འདི་ལས་བརྟེན་མེན་མར་ལུ་ཆུ་རུད་དང་ས་རུད་སྦོམ་སྦེ་ར་ཐོན་མི་འདི་གིས་གཡུས་ཚན་ཚུ་ནང་གནོད་སྐྱོན་རྐྱབ་སྟེ་ཡོདཔ་མ་ཚད་མི་200་ལྷགཔ་ཅིག་གི་ཚེ་སྲོག་ལུ་བར་ཆད་བྱུང་ནུག། དོ་རུང་སྙན་ཞུ་ཚུ་དང་འཁྲིལཝ་ད་མི་77་དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་རྐྱེན་ངན་འདི་ལས་བརྟེན་ལོ་ཐོག་ཨེ་ཀར་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ལས་འཛམ་གླིང་སྤྱི་ཚོགས་ཀྱིས་མི་ས་ཡ་1་མ་ལངམ་ཅིག་ལུ་བཟའ་འཐུང་དང་སྡོད་ཁྱིམ་དེ་ལས་བཀབ་གོ་ལ་ཚུ་དགོཔ་ཁག་ཆེཝ་ཐོན་ཏེ་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཀྱིས་རླུང་འཚུབ་འདི་གིས་མེན་མར་གྱི་རྒྱལ་ས་ལྟེ་བ་བརྩིས་ཏེ་མངའ་སྡེ་དང་ལུང་ཕྱོགས་དགུ་ནང་གནོདཔ་བཀལ་ནུག་ཟེར་ཨིན་མས། ཏེ་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་རླུང་འཚུབ་འདི་དུས་ཅི་ཨེ་ཤི་ཡ་ལུ་སྦོམ་ཤོས་ཅིག་ཨིནམ་ད་དེ་ལས་བརྟེན་ཨེ་ཤི་ཡ་གི་ཤར་ཕྱོགས་ཁ་ཐུག་ལུ་གནོད་སྐྱོན་རྐྱབ་ནུག་ཟེར་ཨིན་མས། དེ་དང་གཅིག་ཁར་ཝེཊ་ནམ་ལུ་བདུན་ཕྲག་གཅིག་དེ་ཅིག་གི་ཧེ་མ་ས་རུད་ལས་བརྟེན་མི་300་ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རིས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8་པའི་གི་ཚེས་15་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་དགེ་སློང་ནང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་མཁའ་རླུང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་གི་ཚེས་16་ཆད་པའི་གི་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལས་བྱེད་བསྟུན་གྲོས་འབད་ནི་དང་ལམ་འགྲོ་འབད་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་མཁའ་རླུང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ཁག་ཆེ་བའི་གི་ལས་རིམ་དང་ཐུགས་སྤྲོའི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11་པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10་པའི་སྤྱི་ཚེས་16་གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ། ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ ཁར་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱལ་ཁོངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892 དང་1751741 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཕྱགས་སྙིགས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009 དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདོད་པ་ཚུ་གིས་ལོ་བི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0 MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞིས་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་ལི་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་གཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཆེ་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གི་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གི་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གི་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གི་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གི་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གི་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་བཅོ་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་གཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོ་རོ་པོ་ཟལ་ལྷོད་ཅི་པ་ལགས། ཏེ་པོ་རོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་ འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་འདི་ནང་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་ འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་པས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ཡང་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས་ནཱ་ལུ། ཅུང་གི་ཐེངས་པ་གཅིག་ཁར་འདི་གོ་སྐབས་གཏན་ནས་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི་ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གིས་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས་ཨ་ནི་ཨེ་ཌོབ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མེན་འདི་ད་རིས་བཏོག་པར་འོང་ཡི་ལགས། ད་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིས་པོ་འདི། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབདན་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབདན་ཏེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབདན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད། དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གི་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་ དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ཟླ་ཚི་ཅིག་བཟོ་རུང་ཡང་ཅིན་ཀ་ཀོར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ཟླ་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་སྦེ་སྦེ་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚི་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩེ་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་མཛད་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་ད་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ཏེ་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སྲིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནཱ་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཆ་གཉིས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009དེ་ལས་འབྲུག་གི་ཆུ་ཡི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953ཀླད་ཀོར་དང་env@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་བི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0 MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱབ་ཁུངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱིད་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་དགུ་པའི་སྤྱི་ཚེས་24་ལས་སྤྱི་ཚེས་29་ཚུན་ཕྱི་རུ་ཆུ་ཚོད་6་ལས་8་ཚུན་ཚོད་ཨ་ཏི་གཞིས་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11་པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10་པའི་སྤྱི་ཚེས་16་གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱབ་ཁུངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18་ལས་22་ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25་ལས་ཕྱི་མའི་ཚེས་1་ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27་ལས་སྤྱི་ཟླ་10་པའི་སྤྱི་ཚེས་3་ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100་ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11་པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892་དང་1751741་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17་ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007་དང་ཆ་གཉིས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009་དེ་ལས་འབྲུག་གི་ཆུ་ཡི་བཅའ་ཁྲིམས་2011་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953་ཀླད་ཀོར་དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལེ་བི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD Water Treatment Plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་7་ཉིནམ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10་པའི་སྤྱི་ཚེས་14་ལུ་སྤ་རོ་ལས་ལྡི་ལི། སྤྱི་ཟླ་10་པའི་སྤྱི་ཚེས་17་ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10་པའི་སྤྱི་ཚེས་24་ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10་པའི་སྤྱི་ཚེས་25་ལུ་ལྡི་ལི་ལས་ སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ ད་ནཱ་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། དེ་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་སོ་ནམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་སོ་ནམ་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཧ་ལམ་དངུལ་ཀྲམ་བཞི་དེ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། ཏེ་དེ་IGF ཟེར་མི་གི་གཏེར་ཁ་དང་ས་གཏེར་དེ་ལས་ལྕགས་ཀྱི་རིགས་དང་ཡུན་བརྟན་གོང་འཕེལ་གྱི་གྲོས་འཛོམས་ཀྱི་ཞིབ་འཇུག་ཅིག་འབད་མི་གུ་གཞི་བཞག་སྟེ་སྦེ་བཅའ་ཁྲིམས་འདི་བསྐྱར་ཞིབ་འབད་དགོ་པའི་གི་གྲོས་འཆར་བཀོད་ནུག། ཏེ་IGF གིས་ས་གཏེར་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་ཞི་བའི་གི་མི་སྡེ་ལས་ཚོགས་འདི་ཚུ་གཅིག་ཁར་འཛོམས་བཅུག་སྟེ་སྦེ་ས་གཏེར་ལག་ལེན་གྱི་ཐབས་ཤེས་སྟོན་ནི་དང་ཡུན་བརྟན་གོང་འཕེལ་གྱི་སྐོར་ལས་གྲོས་བསྡུར་འདི་ཚུ་འབདཝ་ཨིན་མས། ཏེ་དེ་འཐུས་མི་རྒྱལ་ཁབ་85གི་གྲས་ལས་འབྲུག་རྒྱལ་ཁབ་འདི་གཅིག་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་2018ལུ་IGF གི་འཐུས་མི་སྦེ་འཛུལ་བའི་ཤུལ་མ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་རྒྱལ་ཁབ་ཀྱི་ས་གཏེར་སྲིད་བྱུས་གཞི་བཀོད་འདི་བརྟག་ཞིབ་འབད་ནི་གི་དོན་ལུ་མཉམ་འབྲེལ་དང་གྲོགས་རམ་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་ལས་IGF གིས་ཞིབ་འཇུག་ཅིག་འབད་བའི་སྐབས་འབྲུག་རྒྱལ་ཁབ་ཀྱི་ས་གཏེར་ལས་སྡེ་ནང་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྲིད་བྱུས་དང་བཅའ་ཁྲིམས་དེ་ལས་ལམ་ལུགས་ཚུ་དུས་མཐུན་བཟོ་སྟེ་མཐུན་སྒྲིལ་འབད་དགོཔ་སྦེ་མཐོང་ནུག། There are many other regulations linked to the Act. བཅའ་ཁྲིམས་འདི་དང་འབྲེལ་བའི་གི་གཞན་མི་ཁྲིམས་ལུགས་ཚུ་འཕྲལ་ཁམས་ཅིག་ཁར་དུས་མཐུན་བཟོ་སྟེ་འདུག། ཨིན་རུང་བཅའ་ཁྲིམས་འདི་རྙིངམ་ཐལ་ཏེ་ཡོདཔ་ལས་བཅའ་ཁྲིམས་འདི་ནང་སྟབས་མ་བདེཝ་དང་ཚད་འཛིན་འབད་དེ་ཡོད་པའི་གི་གནས་སྟངས་ཚུ་ཡང་འདུག། ཏེ་ང་བཅས་ཀྱི་ཧོངས་ལས་འབྲུག་རྒྱལ་ཁབ་འདི་ས་གཏེར་གྱི་རྒྱལ་ཁབ་ཆུང་ཀུ་ཅིག་ཨིན་རུང་ཁྲིམས་ལུགས་ཀྱི་གཞི་བཀོད་འདི་ལེགས་ཤོམ་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། དེ་ཡང་བཅའ་ཁྲིམས་འདི་ནང་དགོས་མཁོ་མེད་པའི་གི་གནད་དོན་ལ་ལུ་ཅིག་དུས་མཐུན་འབད་ནི་གི་གོ་སྐབས་ཅིག་སྦེ་མནོཝ་མ་ཚད་མ་འོངས་པའི་དོན་ལུ་ས་གཏེར་གོང་འཕེལ་ནང་ཕན་ཐོགས་ཚུགས་པའི་ཁྲིམས་ལུགས་ཀྱི་གནད་དོན་ཚུ་མང་སུ་ཅིག་བཙུགས་དགོཔ་འདུག་ཟེར་མནོཝ་མས། But also to look forward. ཏེ་བརྟག་ཞིབ་དེ་གིས་འབྲུག་ལུ་མཐའ་འཁོར་གནས་སྟངས་དེ་ལེགས་ཤོམ་སྦེ་ཉམས་སྲུང་འབད་དེ་ཡོད་མི་ལུ་ཡང་ངལ་རངས་དང་དགའ་ཚོར་ཡོདཔ་ཨིན་མས། Just the fact that Bhutan already has འབྲུག་ལུ་ས་གཏེར་སྒོ་བསྡམ་ནི་གི་དོན་ལུ་ས་གཏེར་ཉམས་གསོའི་ལམ་སྟོན་དང་མཐའ་འཁོར་ཉམས་གསོའི་མཐུན་འབྲེལ་གྱི་ལམ་སྟོན་ཚུ་ཧེ་མ་ལས་ར་ཡོདཔ་ལས་རྒྱལ་ཁབ་མང་ཤོས་ཅིག་ནང་དེ་བཟུམ་མའི་གི་ལམ་ལུགས་དང་གཞི་བཀོད་ཚུ་མེད་མི་ལས་སྡེ་ལེ་ཤ་ཅིག་ར་ཡོད། Many countries with much bigger mining sectors. ཏེ་གཏེར་ཁ་དང་ས་གཏེར་གྱི་དཔྱད་ཡིག་2021ཅན་མ་འདི་གསུང་གྲོས་གནང་ནི་གི་དོན་ལས་སྤྱི་ལོ་2021ལུ་སྤྱི་ཚོགས་ནང་ཕུལ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་བར་ན་དམིགས་བསལ་གྱིས་ར་ས་གཏེར་གྱི་ཐོབ་དབང་བགོ་བཀྲམ་དང་འབྲེལ་བའི་འཕྲི་སྣོན་ཁག་དག་པ་ཅིག་གུ་ལུ་མོས་མཐུན་བྱུང་མ་ཚུགས་པར་ཡོདཔ་ཨིན། དེ་གིས་སྦེ་དཔྱད་ཡིག་འདི་དུས་ཚོད་ངེས་མེད་ཀྱི་རིང་ཕར་འགྱངས་འབད་དེ་དགོངས་རྫོགས་ཀྱི་དཔྱད་ཡིག་ཅིག་ལུ་འགྱུར་སོང་ནུག། ཏེ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་ལས་ཁུངས་འདི་ལུ་སྟབས་མ་བདེཝ་ཡོད་མི་ཚུ་ལུ་གཞི་བཞག་སྟེ་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་སྤྱི་ཚོགས་ནང་ལོག་བཙུགས་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ག་ར་ལོག་སྟེ་ཚར་གཅིག་དབྱེ་ཞིབ་རྐྱབ། དེ་ལས་ལོག་སྟེ་ཟིན་བྲིས་འཐབ། དེ་ལས་འབདན་ད་མི་སེར་ད་nationally stakeholder consultation ཟེར་འབད་དགོ་པས་ལགས། ད་ག་ར་ད་བསྟུན་གྲོས་འབད་དེ་ག་ཅི་འདི་བཏུབ་པས་ག་ག་ཅི་འདི་མི་བཏུབ་པས་ག་ག་ཅི་ལེགས་བཅོས་འབད་དགོ་པས་ག་ང་བཅས་ཀྱིས་ཏེ་ཟིན་བྲིས་འཐབ་མི་འདི་སྤྱན་འབུལ་འབད་སྦེ་དེ་ལས་ཨ་ནི་ནང་ལས་ཁོང་ལས་བསམ་འཆར་འདི་ཚུ་ལེན་བསྡུ་ལེན་འབད་དེ་ད་ཁྲིམས་ཀྱི་ཁ་ཐུག་ལས་ལོགས་སུ་སྦེ་ར་ཨ་ནི་གི་ཡང་ཅིན་ག་དེ་སྦེ་ཅིག་ལེགས་ཤོམ་འོང་ག་ག་དེ་སྦེ་ཅིག་བསྒྱུར་བཅོས་འབད་དགོ་པས་ག་ཁྲིམས་ཀྱི་ཧོངས་ཐོག་ལས་བལྟ་ནི་འདུག་ཟེར། ཏེ་ས་གཏེར་བཟོ་གྲྭ་འདི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིན་མས། དེ་ཡང་ས་གཏེར་དང་རྡོ་གཏེར་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ལས་སྡེ་འདི་བརྒྱ་ཆ་12དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་དགུ་དེ་ཅིག་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་པད་དགའ་ཞིང་ལུ་ཕྱགས་སྙིགས་བཀོ་ས་གི་ས་གོ་ནང་ལུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་ཅིག་སྤྱི་ལོ་2022ལུ་གསརཔ་བཙུགས་པའི་གི་ཤུལ་ལུ་འཕྲུལ་ཆས་དེ་ལོ་གཅིག་ལྷགཔ་ཅིག་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གི་འགོ་དཔོན་འདི་ཚུ་གིས་སླབ་མི་ནང་ལུ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཕྲུལ་ཆས་ཀྱི་ཁག་ཆེ་བའི་གི་ཡན་ལག་ཅ་ཆས་འདི་ཚུ་ཅོག་པར་བཙོང་ཟེར་བཤད་ཅི། འཕྲུལ་ཆས་འདི་གིས་ཚར་གཅིག་ནང་ཕྱགས་སྙིགས་ཀེ་ཇི་300་དེ་ཅིག་མེ་བཏང་ཚུགས་དོ་ཡོདཔ་སྦེ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་ནད་ཡམས་ཀྱི་དུས་ཚོད་ཁར་དུམ་གྲ་ཅིག་གཡོག་བཀོལ་ཡི་ཟེར་ཨིནམ་ད་འཕྲུལ་ཆས་འདི་ཕན་ཐོགས་འདུག་ཟེར་ཨིན་མས། ཨིན་རུང་ཆ་ཤས་ལ་ལུ་ཅིག་ལཱ་འབད་མ་བཏུབ་མི་ལུ་བརྟེན་འཕྲུལ་ཆས་འདི་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་འཕྲུལ་ཆས་འདི་སྤུས་ཚད་ལུ་བརྟེན་ཏེ་ཨིན་ན་མེན་ན་སླབ་མི་ཤེས་པས་ཟེར་བཤད་ཅི། གྲོ་རམ་སྦེ་ནམ་ད་རུང་ར་ག་ར་ཊི་ཨོ་ཨར་འདི་ཚུ་པོ་ལི་སི་ཚུ་ཨིན་ས་ས་དགོ་པ་ཏེ་ལགས། ཅ་ལ་རྐྱངམ་ཅིག་ཕར་བྱིན་བཞགཔ་ད་མི་བཏུབ་པས། ཨིན་དེ་ར་འབད་རུང་འདི་ག་འདི་ནད་ཡམས་ཀོ་བིཌ་ཀྱི་འདི་ཆེད་ལུ་འདི་གནམ་མེད་ས་མེད་ཕན་ཐོགས་ཅི་ཞུ། དེ་འབདཝ་ད་ལུ་ང་བཅས་ཡུན་བརྟན་སྦེ་བཞག་དགོ་པ་ཅིན་འདི་སྤུས་ཚད་དང་སྦྲགས་ཏེ་གིས་སྦེ་དེ་རུང་འདི་དང་གཅིག་ཁར་ལཱ་འབད་མི་ང་བཅས་ནཱ་འགོ་དཔོན་འདི་ཚུ་ར་བཏང་བྱིན་པ་ལས་ཨ་ཙི་ཅིག་འདི་སྦྱོང་བརྡར་རེ་བྱིན་ད་པ་ཅིན་ཤེས་པ་ལགས། ཕར་ཨོ་པ་རེཊ་འབད་མ་ཤེསཔ་ཨིན་ན་ཡང་ཅིན་མ་ཤེས་མི་གིས་མེདཔ་འགྱོ་འགྱོཝ་ཨིན་ན། དེ་འབདཝ་ད་མ་ཤེས་པ་ཅིན་ང་བཅས་ཀྱིས་རྐྱངམ་ཅིག་མེན་པར་ག་ར་གིས་འདི་མི་འགྱོ་མེན་ན་ལགས། ཨ་ནི་འབདཝ་ད་ང་ལུ་དོགས་པ་འདི་འདི་མ་པ་ལུ་སྤུས་ཚད་ར་མེདཔ་བཟུམ་སྦེ་མནོ་ཡི་ཟེར་ཞུ་ནི་སྦེ། ད་རུང་ཁྲོམ་དཔོན་གྱིས་སླབ་མི་ནང་ཕྱགས་སྙིགས་མེ་བཏང་ནི་གི་དོན་ལུ་གློག་མེ་དང་ས་སྣུམ་གཉིས་ཆ་ར་དགོཔ་ཡོདཔ་ལས་ཟད་འགྲོ་སྦོམ་སྦེ་ར་གནསཔ་མས་ཟེར་ཨིན་མས། དེ་ཡང་ཕྱགས་སྙིགས་ཀེ་ཇི་900་དེ་ཅིག་མེ་བཏང་ནིའི་དོན་ལུ་ཟད་འགྲོ་དངུལ་ཀྲམ་10000་དེ་ཅིག་གནས་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་མཇུག་ལས་མཇུག་སུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་འདི་མེད་ཐབས་མེདཔ་ཅིག་འོང་ནི་མས་ཟེར་བཤད་ཅི། དེ་འབདཝ་ལས་ཁོང་གིས་ཕྱགས་སྙིགས་མར་ཕབ་འབད་ནི་དང་ལོག་སྟེ་ལག་ལེན་འཐབ་དགོ་པའི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། ཨིན་སི་ནེ་ཊར་འདི་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་ཨིན་སི་ནེ་ཊར་མེད་པ་ཅིན་འདི་ང་བཅས་ད་ལྟོ་ཡོད་མི་ཕྱགས་སྙིགས་བཀོ་ས་གི་ས་གོ་གི་འདི་ཏེ་ག་ར་ཕྱགས་སྙིགས་འདི་ཡུན་བརྟན་སྦེ་འབདཝ་ད་ལུ་འདི་གིས་འདི་ཨ་ནི་འབད་མི་ཚུ་རྒྱུན་སྐྱོང་འཐབ་མི་ཚུགས་ནི་མས་པ། ཅོག་འདི་ར་ང་བཅས་ཀྱིས་ཨ་ནི་ཅོག་བཏོན་དགོ་མི་འདི་ལགས། ཅོག་འདི་ར་ང་བཅས་མནོ་བསམ་བཏང་མི་ནང་ད་ལྟོ་ལཱ་འབད་དགོཔ་འདི་ཕྱགས་སྙིགས་ལེགས་ཤོམ་རྐྱངམ་རྐྱང་དགོཔ་འདི་ཕྱགས་སྙིགས་འདི་མ་པ་ལས་ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་མ་ཚུགསཔ་རྐྱངམ་ཅིག་ལེནཌ་ཕིལ་ནང་འབག་དགོ་ལགས། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་རྒྱབ་སྐྱོར་འབད་དེ་ཐིམ་ཕུག་དང་མོང་སྒར་དེ་ལས་ཕུན་ཚོགས་གླིང་ལུ་ཕྱགས་སྙིགས་མེ་བཏང་ནིའི་འཕྲུལ་ཆས་གསུམ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་370,000་ལྷགཔ་ཅིག་གནས་ནུག། ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་སོ་སྣུམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་སོ་སྣུམ་པེ་ཊོལ་དང་ཌི་ཟེལ་གྱི་གོང་ཚད་དེ་ཧ་ལམ་དངུལ་ཀྲམ་4་དེ་ཅིག་གི་རྩིས་མར་ཕབ་སོང་སྟེ་འབད་འདུག། ཏེ་རྒྱལ་ཁབ་ནང་སོ་སྣུམ་གྱི་གོང་ཚད་དེ་ཟླཝ་གསུམ་བརྒལ་བརྒལ་ས་ར་མར་ཕབ་སོང་ཡོདཔ་ད་སོ་སྣུམ་གྱི་གོང་ཚད་དེ་ཟླཝ་རེ་ནང་ལུ་ཏེ་ཚར་གཉིས་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཚོང་འབྲེལ་ལས་ཁུངས་ཀྱིས་སོ་སྣུམ་གོང་ཚད་ཀྱི་ཐོ་དང་འཁྲིལ་བ་ཅིན་ལུང་ཕྱོགས་ག་ར་ནང་ཌི་ཟེལ་གྱི་གོང་ཚད་དེ་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། དེ་གིས་སྦེ་ཐིམ་ཕུག་ལུ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་66་ལྷགཔ་ཅིག་ཡོད་མི་དེ་62་ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་4་མ་ལངམ་ཅིག་གི་རྩིས་དང་དགེ་ལེགས་ཕུག་དང་བཀྲ་ཤིས་སྒང་ལུ་ཡང་ཧ་ལམ་དངུལ་ཀྲམ་4་དེ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་སོ་སྣུམ་པེ་ཊོལ་གྱི་གོང་ཚད་ཡང་མར་ཕབ་སོང་ཡོདཔ་ཨིན་མས། དེ་ཡང་ཐིམ་ཕུག་ལུ་སོ་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་64་མ་ལངམ་ཅིག་ཡོད་མི་དེ་དངུལ་ཀྲམ་60་ལྷགཔ་ཅིག་ལུ་མར་ཕབ་སོང་ནུག། དེ་ལས་ཕུན་ཚོགས་གླིང་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་58་ལྷགཔ་ཅིག་ལུ་མར་ཕབ་སོང་ཡོདཔ་ད་དགེ་ལེགས་ཕུག་དང་བཀྲ་ཤིས་སྒང་ལུ་ཡང་པེ་ཊོལ་ལི་ཊར་རེ་ལུ་དངུལ་ཀྲམ་3་ལྷགཔ་རེ་གིས་མར་ཕབ་སོང་ཡོདཔ་ཨིན་མས། ཏེ་ད་རྗེས་ཚུ་གི་སྙན་ཞུ་དང་འཁྲིལ་བ་ཅིན་ཧེ་མའི་ལོ་གསུམ་དེ་ཅིག་ནང་སོ་སྣུམ་གྱི་གོང་ཚད་མར་ཕབ་འགྱོ་མི་དེ་ད་རེས་དམའ་སུ་ཅིག་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སོ་སྣུམ་ཚོང་འབྲེལ་འཐབ་མི་ཚུ་ལུ་ཁེབ་ས་བཟོ་ཚུགས་དོ་ཡོདཔ་ཨིནམ་ད་མར་ཁུ་བླུགས་ས་ལས་མར་ཁུ་གི་གོང་མར་ཕབ་འབད་ནི་ལུ་ལྷན་ཐབས་བྱུང་ཡོདཔ་ཨིན་མས། ཏེ་རྒྱ་གར་གྱི་སོ་སྣུམ་ལྷན་ཁག་གིས་རྒྱ་གར་ལུ་སོ་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་90་འབད་ས་ལས་སྤྱི་ཟླ་འདི་གི་སྤྱི་ཚེས་8་ལུ་ཡུ་ཨེསི་ཌོ་ལར་71་ལུ་མར་ཕབ་སོང་ཡི་ཟེར་བཤད་ཅི། དེ་གིས་སྦེ་འབྲུག་ལུ་སོ་སྣུམ་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་རྒྱལ་ཁབ་ནང་སོ་སྣུམ་གྱི་གོང་ཚད་ཡང་རྒྱ་གར་གྱི་སོ་སྣུམ་ནང་འདྲེན་གྱི་གོང་ཚད་དང་འཁྲིལ་ཏེ་ཡར་སེང་དང་མར་ཕབ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་རང་ལུགས་ཀྱི་གྱོན་ཆས་འདི་ཚུ་གུ་ལུ་ཚེམ་དྲུབ་འཐུ་སྟེ་གྱོན་མི་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། ཏེ་ད་རེས་ནངས་པ་སྟོད་གོ་དང་འོག་འཇུག་འདི་ཚུ་གུ་ལུ་འབྲུག་པའི་རང་ལུགས་ཀྱི་བཟོ་བཀོད་འདི་ཚུ་ཚེམ་དྲུབ་འཐུ་སྟེ་གྱོན་ཆས་འདི་ཚུ་འགྱུར་བཅོས་སྦོམ་སྦེ་ར་འགྱོ་ས་མཐོང་ཚུགསཔ་ཨིན་མས། ཨིན་རུང་ཏེ་རྒྱལ་ཁབ་ཀྱི་སྒྲིག་ལམ་ཁྱད་ཆོས་འདི་ཚུ་གིས་འབད་བ་ཅིན་གྱོན་ཆས་འདི་ཚུ་གྱོན་ཐངས་ར་འགྱུར་བཅོས་མ་འགྱོ་བ་ཅིན་ཚེམ་དྲུབ་འཐུ་སྟེ་གྱོན་མི་འདི་རང་ལུགས་ལས་འགལ་བ་ཅིག་མིན་ནུག་ཟེར་བཤད་ཅི། སྟོད་གོ་དང་འོག་འཇོག་ཚུ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་བཟོ་བཀོད་མ་འདྲཝ་དང་གྱོན་ཆས་ཚུ་གྱོན་པའི་སྐབས་སྟབས་བདེ་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་སྟོད་གོ་དང་འོག་འཇོག་ཚུ་སོ་སོ་སྦེ་གྱོན་སྲོལ་ཡོད་རུང་ད་རེས་ནངས་པ་དེ་གཉིས་གུ་གཅིག་ཁར་སྦྲགས་ཏེ་བཙེམ་དོ་ཡོདཔ་ཨིན་མས། ཏེ་འབྲུག་པའི་རང་ལུགས་ཀྱི་པར་ཚུ་སྟོད་གོ་གི་ལགཔ་དང་ལྟག་ཀོ་ཁར་ཚེམ་དྲུབ་འཐུ་སྟེ་བཙོང་དོ་ཡོདཔ་ལས་དེ་བཟུམ་གྱི་སྟོད་གོ་ཚུ་དར་ཁྱབ་ཆེ་བའི་གྱོན་ཆས་བདེ་ཏོག་ཏོ་ཅིག་ལུ་འགྱུར་ཏེ་འདུག། ཚོང་པ་ཚུ་གིས་བཟོ་བཀོད་དེ་བཟུམ་ཚུ་བཙུགས་ཏེ་བཙེམ་དགོ་མི་དེ་ཡང་གྱོན་ཆས་ཚུ་བདེ་ཏོག་ཏོ་ཡོདཔ་ལས་མཁོ་འདོད་བསྐྱེད་མི་མང་སུ་ཐོནམ་མས་ཟེར་བཤད་ཅི། ད་ང་བཅས་འབྲུག་པའི་གི་གྱོན་ཆས་འདི་ད་ཨིན་ནི་འདི་འཐེན་ནི་འདི་ག་ར་མར་རྒྱ་གར་ལས་ར་འཐེནམ་མས་སྨོ་ལགས། མར་ལས་ར་འཐེན་དགོ་པས། དེ་འབདཝ་ད་ལུ་ཏེ་ག་ར་ཨ་ནི་བཟུམ་སྦེ་ད་པི་ལེན་སྦེ་འདི་འཐེནམ་མས་སྨོ། ཏེ་ང་བཅས་འབྲུག་པའི་གི་ངོ་རྟགས་ཅིག་དེ་གུ་བཀལ་སྦེ་སྦེ་ཏེ་ང་བཅས་ཀྱི་འབྲུག་གི་ལམ་ལུགས་སྲོལ་འདི་ལམ་སྲོལ་འདི་ཨ་ཙི་ཅིག་ཏེ་ཡར་སྐྱེད་ཅིག་བཏང་ཚུགས་རུང་བཏུབ་པས་ཟེར་མནོ་སྦེ་ཏེ་ད་ཨིན་ནི་འདི་ཚོང་འབྲེལ་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཏེ་མནོ་བསམ་ཅིག་ཨ་ནཱ་ལས་བཏང་སྦེ་སྦེ་ཏེ་ཅིག་འདི་ཏེ་གནས་སྐབས་འདི་ཨ་ནཱ་ལས་ཐོབ་ཅི་ཞུ་ནི་ཨིན་ལགས། ཏེ་ཚེམ་རྐྱབ་པའི་གི་སྒྲིག་རྒྱབ་སྦེ། ཏེ་ད་ལྟོ་ཚུན་ཚོད་འབད་རུང་གྱོན་མི་འདི་ཚུ་གིས་སེམས་དགའ་སྟེ་གིས་ཏེ་ལ་ལུ་འདི་ང་བཅས་ཀྱིས་ཨ་ནི་བཟུམ་མའི་ནང་ལས་ཨ་ནི་འབད་འབད་མར་ཨོསི་ཊེ་ལི་ཡ་ལས་མར་ཡང་བཏང་ཡི་ཟེར་ཞུ་དོ་ལགས། བིཛ་ནེསི་འདི་ད་ཨ་ནཱ་ལས་ཡར་ད་ག་དེ་སྦེ་འགྱོ་འོང་ག་ཟེར་མནོ་བསམ་རྐྱངམ་ཅིག་ར་ཨིན། དེ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སྒྲིག་ལམ་མཁས་མཆོག་ཅིག་གིས་འབད་བ་ཅིན་གོ་ལ་གུ་ཚེམ་དྲུབ་འཐུ་སྟེ་གྱོན་རུང་ནང་པའི་ཆོས་ཀྱི་བརྡ་མཚོན་རྩ་ཅན་དཔེར་ན་འབྲུག་དང་སྲིད་པའི་འཁོར་ལོ་ཚུ་འབད་བ་ཅིན་མ་བཏུབ་སྦེ་ཨིན་མས། དེ་ལས་ཏེ་ང་བཅས་ར་སྟོད་གོ་འདི་ཚུ་གུ་དེ་ལས་ཏེ་ཚེམ་དྲུབ་འདི་ཚུ་འཐུཝ་ད་ལུ་བཀྲ་ཤིས་རྟགས་བརྒྱད་ཀྱི་ཚེམ་དྲུབ་འཐུ། རྫས་བརྒྱད། དེ་ལས་ཏེ་ནོར་བུ་ཆ་བདུན་ལ་སོགས་པའི་གི་འཁོར་ལོ་འདི་ཚུ་བཀལ། ཨ་ནི་བཟུམ་སྦེ་འབད་མི་འདི་ཚུ་འབདན་ཏེ་ང་བཅས་ར་སངས་རྒྱས་ཀྱིས་བྱིན་གྱིས་བརླབས་པའི་གི་ཨ་ནི་འབད་ནི་འདི་གིས་སྨོ་ལགས། ཨ་ནི་བཀྲ་ཤིས་རྟགས་བརྒྱད་ལ་སོགས་པ་ཨ་ནི་བཟུམ་སྦེ་བཀལ་ནི་འདི་འབདན་ཏེ་དུམ་གྲ་ཅིག་ཏེ་ཨ་ཙི་ཅིག་ཏེ་འདི་ཚུ་ང་བཅས་ར་མཆོད་པའི་གི་ཟས་སྦེ་ཡར་ལུ་འདི་འབད་ནི་མ་གཏོགས་ཅིག་པོ་ལུ་དེ་ལས་ཏེ་ང་བཅས་ར་གཟུགས་ཁ་ལུ་དེ་ལས་ཨ་ནི་བཟུམ་སྦེ་སྟོད་གོ་གུ་བཀལ་ཡར་ཕར་བཀོ་ཚུར་བཀོ་དེ་ལས་ཏེ་ཆུ་འཁྱུ་ད་ལུ་ག་ཏེ་གུ་ཏེ་ལས་འབད་འབད་ཨ་ནི་བཟུམ་སྦེ་འབད་ནི་འདི་ཨ་ཙི་ཅིག་དུམ་གྲ་ཅིག་མི་བཏུབ་ཟེར། ཏེ་གཞན་དེ་ལས་ཏེ་ང་བཅས་ར་གིས་ཆས་ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་སྒྲིག་པ་ཅིན་ཏེ་མ་བཏུབ་སྟེ་ག་ནི་ཡང་མེད། ད་རུང་ཁོ་གིས་སླབ་མི་ནང་རང་ལུགས་དང་འཁྲིལ་ཏེ་སྟོད་གོ་དང་འོག་འཇོག་སློག་སྟེ་གྱོན་སྲོལ་ཡོད་རུང་དེ་གཉིས་གཅིག་ཁར་སྦྲགས་ཏེ་གྱོན་མི་འདི་མ་བཏུབ་མིན་འདུག་ཟེར་ཨིན་མས། ང་བཅས་ཕོ་སྐྱེས་ཆ་ཁྱབ་ཀྱིས་གྱོན་མི་གི་ནང་ན་ལུ་གྱོན་མི་འདི་ཡང་སྟོད་གོ་ཟེར་སླབ་འབད་དོ་བ། ད་ཨ་ནི་སྟོད་གོ་འདི་བཞག་སྦེ་འབད་ཞིནམ་ལས་གོང་ཟེར་སོ་སོ་ཅིག་བཙེམ། ལག་གི་ཟེར་སོ་སོ་བཙེམ་སྦེ་གི་ནང་ཕྱིན་ཏག་ཏག་སྦེ་ཚུལ་དང་ལྡན་ཏོག་ཏོ་སྦེ་འདི་ལམ་ལུགས་ལས་མ་འགལ་བར་ཕྱིན་ཏག་ཏག་སྦེ་འཇའ་ཆི་ཆི་སྦེ་བཟོ་སྟེ་ཡོད་དོ་དང་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ཨམ་སྲུ་གིས་ཡང་ཏེ་ལག་གི་ཨ་ནི་འོག་འཇོག་གི་ལག་གོ་སོ་སོ་སྦེ་བཙེམ། དེ་ལས་ཡར་འོག་འཇོག་ཡར་བཏབ་ནི་གི་དོན་ལུ་ཡང་སོ་སོ་སྦེ་ཡར་བཙེམ། ཨ་ནི་སྦེ་བཀལ་སྦེ་ཕོ་སྐྱེས་བཟུམ་སྦེ་བཀལ་སྦེ་ཨ་ནི་སྦེ་ཚུལ་དང་ལྡན་ཏོག་ཏོ་སྦེ་འཇའ་ཆི་ཆི་ཡོད་པ་ཅིན་འདི་མ་བཏུབ་ག་ནི་ཡང་མེད། ཏེ་ང་བཅས་རྒྱང་བསྒྲགས་ཀྱིས་མི་རྒན་ཤོས་ཚུ་དང་བློ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་འབད་བ་ཅིན་སྟོད་གོ་དང་འོག་འཇོག་ཚུ་རང་ལུགས་དང་འཁྲིལ་ཏེ་གྱོན་ཐངས་ཚུ་ཡང་ཨ་རྟག་ཧ་ལུགས་སྦེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སྟོད་གོ་དང་འོག་འཇོག་གཅིག་ཁར་སྦྲགས་ཏེ་གྱོན་ནི་འདི་ཧེ་མ་ལས་ར་གྱོན་སྲོལ་ཡོད་ཟེར་བཤད་ཅི། ཏེ་སྒྲིག་ལམ་དང་འཁྲིལཝ་ད་སྟོད་གོ་གྱོན་མི་འདི་གིས་ཨམ་སྲུ་ཚུ་ཁྲེལ་དང་ངོ་ཚ་ཡོད་པའི་བརྡ་མཚོན་སྟོནམ་ཨིནམ་ད་ལགཔ་དང་ལྟག་ཀོ་གུ་ལས་འོག་འཇོག་སློག་མི་འདི་གིས་ཨམ་སྲུ་ཚུ་གིས་གཞན་ལུ་བྱམས་སེམས་ཀྱི་སྒོ་ལས་སྐྱོང་བའི་བརྡ་མཚོན་སྟོནམ་ཨིན་མས། འོག་འཇོག་གི་གོང་ཡར་སླབ་ནི་འདི་ཏེ་ལག་སྒང་ལས་བརྒལ་ཏེ་གི་སློག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག། དེ་ལས་ཨམ་སྲུ་འདི་ཚུ་གིས་ཏེ་ནཱ་གི་གོང་ག་དེམ་ཅིག་སླབ་ནི་སྨོ་ཟེར་བ་ཅིན་ཏེ་སོར་དོ་ལས་བརྒལ་ཏེ་སླབ་ནི་མེད་ཟེར་ལགས། དེ་སྒང་འབད་བ་ཅིན་འོག་འཇོག་བཙེམ་ནི་གི་རྒྱུ་ཆ་ཚུ་མང་ཤོས་ར་རྒྱ་གར་དང་བལ་པོ་དེ་ལས་ཐའི་ལེནཌ་དང་ཝེཊ་ནམ་ལས་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ད་རེས་ཇ་པཱན་གྱི་རང་ལུགས་གྱོན་ཆས་དང་རྒྱ་གར་གྱི་ཨམ་སྲུའི་གྱོན་ཆས་ཚུ་ཡང་སྟོད་གོ་དང་འོག་འཇོག་བཟོ་ནི་ནང་ལག་ལེན་འཐབ་སྟེ་འདུག། དེ་དང་གཅིག་ཁར་འབྲུག་པའི་ལག་འཐག་གི་སྟོད་གོ་ཚུ་ཡང་འཕྲལ་ཁམས་ཅིག་ལས་ཡོངས་གྲགས་ཐོན་ནི་འགོ་བཙུགས་ནུག། བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རི་མོ་མཁནམ་སྡེ་ཚན་ཅིག་གིས་སྦེ་ཁོང་རའི་གི་རི་མོ་དེ་ཚུ་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་འགྲེམས་སྟོན་ཁང་ནང་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་དེ་བྱང་ཆུབ་ལྟུང་བཤགས་ལྷ་ཚོགས་ལུ་གུས་བཏུད་ཟེར་བའི་གི་རི་མོ་དེ་ཚུ་འགྲེམས་སྟོན་འབད་དོ་ཡོདཔ་ད་ཏེ་ལས་རིམ་དེ་གིས་རང་ལུགས་དང་ད་རེས་ནངས་པའི་རི་མོ་དེ་ཚུ་འབྲེལ་བ་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཐིམ་ཕུག་ཁས་བླངས་རི་མོ་ཚོགས་པའི་འགྲེམས་སྟོན་ཁང་ནང་རི་མོ་འགྲེམས་སྟོན་འབད་མི་ཚུ་རི་མོ་མཁནམ་17གྱིས་རི་མོ་བཀོད་མི་ཚུ་ཡོདཔ་ཨིན་མས། འགྲེམས་སྟོན་དེ་གིས་བསྟན་པ་35གི་ཆོས་གསུངས་ཡོད་མི་དང་རྟགས་མཚན་ལེགས་ཤོམ་བསྟན་ཡོད་མི་ཚུ་གསལ་སྟོན་འབདཝ་ཨིན་མས། ཏེ་ཧེ་མའི་བདུན་ཕྲག་ནང་ལས་འགོ་བཙུགས་མི་འགྲེམས་སྟོན་དེ་ཡང་ན་ཧིང་གི་འགྲེམས་སྟོན་ལས་རིམ་དེ་ལེགས་ཤོམ་སོང་ཡོད་ནི་དེ་གིས་ད་རེས་ཡང་ལོག་སྟེ་ར་འགོ་འདྲེན་འཐབཔ་ཨིན་མས། ཧེ་མ་འབད་བ་ཅིན་ང་བཅས་ར་མངར་ཟས་ལས་རྐྱངམ་ཅིག་ཕར་ལོགས་མི་གི་དཔེ་ཅོག་འཐདཔ་སྦེ་བཏང་སྡོད་ནི་པ་ལགས། ད་ལྟོ་ང་བཅས་ནཱ་འགྲེམས་སྟོན་འབད་བའི་གི་མཐོང་སྣང་ནང་འབད་བ་ཅིན་ཏེ་བསྟན་པ་འདི་བསྟན་པ་སྦེ་ར་ཏེ་ཕྱི་ཁ་གི་མཐོང་སྣང་འབད་བ་ཅིན་ང་བཅས་ར་གི་ ཏེ་ཨ་ཙི་མོ་ཌརན་ཟེར་དུས་མཉམ་སྦེ་ང་བཅས་ར་ཕ་གི་དོན་ཚན་འདྲཝ་མ་འདྲཝ་རང་གིས་བཙུགས་ཏེ་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ཏེ་རི་མོ་མཁནམ་ཚུ་གིས་དེ་བཟུམ་གྱི་འགྲེམས་སྟོན་ཚུ་ལུ་བརྟེན་ཁོང་རའི་རིག་རྩལ་ཚུ་གསལ་སྟོན་འབད་སའི་གོ་སྐབས་ཐོབ་ཚུགས་དོ་ཡོདཔ་ལས་ལས་རིམ་འདི་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། ང་བཅས་ལུ་ཕན་པ་འདི་གནམ་མེད་ས་མེད་འདུག་ལགས། ད་ཕན་པ་དང་པ་འདི་རང་ར་གནམ་མེད་ས་མེད་ཨ་ནི་རིག་རྩལ་ཐོབ་ཚུགས་པས་ལགས། ང་བཅས་ར་རི་མོ་མཁན་ཏེ་སྒྱུ་རྩལ་མཁན་འདི་ཚུ་མས། ཨ་ནི་གཅིག་ཁར་འཛོམས་ཚུགས་པས་ལགས། ང་བཅས་གཅིག་ཁར་འཛོམས་ཚུགས། ང་བཅས་ཀྱི་ཡོན་ཏན་འདི་བརྗེ་སོར་འབད་ཚུགས་པས་ལགས། ཏེ་ལས་རིམ་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་13ཚུན་མི་མང་གི་དོན་ལུ་འགྲེམས་སྟོན་འབད་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་བང་ལ་དེཤ་རྒྱ་གར་དང་མཱལ་དིབས་བལ་པོ་དང་པ་ཀི་སི་ཐན་དེ་ལས་སི་རི་ལང་ཀ་འདི་ཚུ་བརྩིས་ཏེ་སྦེ་སྡེ་ཚན་བདུན་གྱིས་སྦེ་དོ་འགྲན་འབད་ནི་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་པ་ག་ར་འབྲུག་རྐང་རྩེད་ཚོགས་པའི་སློབ་སྡེ་ནང་ལས་ཨིནམ་ད་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལས་ལྕང་གླིང་མའི་ཐང་ནང་ཟླཝ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ནུག། སྦྱང་བ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་མར་ཉལ་ཁང་ནང་འབད་རུང་གཅིག་ཁར་སྡོད་ནི་འདི་གིས་ཊིམ་བོན་ཌིང་ཟེར་སླབ་མི་སྨོ་ལགས། ཨ་ནི་ཡང་ང་བཅས་ལེགས་ཤོམ་ཡོད་ཟེར་ཞུ་ནི་ལགས། ང་བཅས་ར་གི་དམིགས་གཏད་འདི་འབད་བ་ཅིན་སཱཕ་འཐུ་ནི་གི་མནོ་བསམ་ར་བཏང་དོ་ཟེར་ཞུ་ནི་ལགས། ཏེ་དུས་ཅི་འབད་བ་ཅིན་ང་བཅས་ར་མེན་ཊ་ལི་ཊི་སླབ་མི་སྨོ་ལགས། ཨ་ནི་ར་སོ་སོ་ཅིག་སྦེ་ཡོད་ཟེར་ཞུ་ནི་ལགས། ང་བཅས་ལཱསཊ་ཡར་འབད་བ་ཅིན་ང་བཅས་འགོ་དང་པ་འབད་ནི་འདི་གིས་ཨ་ཙི་འགྲོ་གཞི་འཐབ་བཟུམ་འབད་དེ་འབད་ལགས། དུས་ཅི་འབད་བ་ཅིན་ང་བཅས་ར་ཐེངས་གཉིས་པ་འབད་ནི་འདི་གིས་ཨ་ཙི་ཅིག་ཀོན་ཕི་ཌེནསི་སླབ་མི་སྨོ་ལགས། སྤོབས་པ་ཨ་ནི་ཅིག་ཐོབ་པས་ཟེར་ཞུ་ནི་ལགས། ཏེ་ན་ཧིང་འབད་བ་ཅིན་ང་བཅས་ཀ་ལབ་ནང་ལས་མར་སེ་ལེཀཊ་འབད་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ཀ་ལབ་ཀྱི་ཏེ་ཨ་ཙི་ཅིག་སྟབས་མ་བདེཝ་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ཁོང་རེ་གུ་ལར་ཊེ་ནིང་དང་འདི་ཚུ་འབད་མི་ཚུགས་པས་པ་ལགས། ག་ཅི་སྨོ་ཟེར་སི་ཀུལ་ནང་ལས་ཨ་ཙི་ཅིག་ལེཊ་སྦེ་བཏང་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ནི་འདི་གིས་ད་དུས་ཅི་འདི་ང་བཅས་ར་མར་ཨེ་ཀ་ཌེ་མི་གི་ནང་ལས་ར་ཨ་ནི་ཚུ་ཨ་ནི་སྦེ་སེ་ལེཀ་ཤཱན་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། རྐང་རྩེད་སློབ་སྡེ་དེ་ནང་སློབ་ཚན་གྱི་དུས་ཚོད་དེ་ཉིནམ་ཆུ་ཚོད་2དེ་ཅིག་ཁར་རྫོགས་དོ་ཡོདཔ་ལས་རྩེད་འགྲན་པ་ཚུ་གིས་སྦྱོང་བརྡར་འབད་ནི་གི་དུས་ཚོད་ཐོབ་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཕྱི་རུ་ཆུ་ཚོད་6ལུ་སི་རི་ལང་ཀ་དང་གཅིག་ཁར་འབད་ནི་གི་ལས་རིམ་འདུག། དུས་ཅི་གི་འགྲན་བསྡུར་འདི་ཐེངས་དགུ་པ་ཨིནམ་ད་སྡེ་ཚན་ཚུ་སྡེ་ཚན་གཉིས་ནང་བགོ་བཀྲམ་འབད་ནི་ཨིན་མས། ཏེ་སྡེ་ཚན་ཀ་པའི་ནང་རྒྱ་གར་དང་མཱལ་དིབས་དེ་ལས་བང་ལ་དེཤ་གི་སྡེ་ཚན་དང་སྡེ་ཚན་ཁ་པའི་ནང་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་གི་སྡེ་ཚན་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་མེན་མཱར་རྒྱལ་ཁབ་ནང་ལུ་ཆུ་རུད་ཐོན་མི་དེ་གིས་བདུན་ཕྲག་གཅིག་གི་ནང་འཁོད་ལུ་མི་200ལྷགཔ་ཅིག་ལུ་ཤི་རྐྱེན་བྱུང་ནུག། ཏེ་སྙན་ཞུ་དེ་ཚུ་དང་འཁྲིལཝ་ད་ལུ་རླུང་འཚུབ་ཡར་གྱི་འཕུ་མི་དེ་གིས་ཆརཔ་མ་ཆརཔ་ར་རྐྱབ་སྟེ་མེན་མཱར་གྱི་གཡུས་ཚན་གྱི་མངའ་སྡེ་ནང་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ཨིན་པས། ཏེ་དེ་བཟུམ་སྦེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ནུབ་ཕྱོགས་ཝིཊ་ནམ་དང་ལའོསི་དེ་ལས་ཐའི་ལེནཌ་དང་མེན་མཱར་རྒྱལ་ཁབ་དེ་ཚུ་ནང་ལུ་རླུང་འཚུབ་འཕུ་མི་དེ་གིས་མི་500ལྷགཔ་ཅིག་ལུ་ཤི་རྐྱེན་བྱུང་ཡོད་པའི་གི་སྙན་ཞུ་འབད་ནུག། རླུང་འཚུབ་དེ་ལས་བརྟེན་མེན་མཱར་ལུ་ཆུ་རུད་དང་ས་རུད་སྦོམ་སྦེ་ར་ཐོན་མི་དེ་གིས་གཡུས་ཚན་ཚུ་ནང་གནོད་སྐྱོན་རྐྱབ་སྟེ་ཡོདཔ་མ་ཚད་མི་200ལྷགཔ་ཅིག་གི་ཚེ་སྲོག་ལུ་བར་ཆད་བྱུང་ནུག། ད་རུང་སྙན་ཞུ་ཚུ་དང་འཁྲིལཝ་ད་མི་77དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་རྐྱེན་ངན་དེ་ལས་བརྟེན་ལོ་ཐོག་ཨེ་ཀར་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ལས་འཛམ་གླིང་སྤྱི་ཚོགས་ཀྱིས་མི་ས་ཡ་གཅིག་མ་ལངམ་ཅིག་ལུ་བཟའ་འཐུང་དང་སྡོད་ཁྱིམ་དེ་ལས་བཀབ་གོ་ལ་ཚུ་དགོཔ་ཁག་ཆེཝ་ཐོན་ཏེ་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཀྱིས་རླུང་འཚུབ་དེ་གིས་མེན་མཱར་གྱི་རྒྱལ་ས་ལྟེ་བ་བརྩིས་ཏེ་མངའ་སྡེ་དང་ལུང་ཕྱོགས་དགུ་ནང་གནོདཔ་བཀལ་ནུག་ཟེར་ཨིན་མས། ཏེ་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་རླུང་འཚུབ་དེ་དུས་ཅི་ཨེ་ཤི་ཡ་ལུ་སྦོམ་ཤོས་ཅིག་ཨིནམ་ད་དེ་ལས་བརྟེན་ཨེ་ཤི་ཡ་གི་ཤར་ཕྱོགས་ཁ་ཐུག་ལུ་གནོད་སྐྱོན་རྐྱབ་ནུག་ཟེར་ཨིན་མས། དེ་དང་གཅིག་ཁར་ཝེཊ་ནམ་ལུ་བདུན་ཕྲག་གཅིག་དེ་ཅིག་གི་ཧེ་མ་ས་རུད་ལས་བརྟེན་མི་300ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་དེ་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་པས། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་ས་སྣུམ་པེ་ཊོལ་དང་ཌི་ཟེལ་གོང་ཚད་དེ་ཧ་ལམ་དངུལ་ཀྲམ་བཞི་དེ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་དེ་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་15གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་དགེ་སློང་དང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་16ཆད་པའི་གི་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་ཞིང་ཁར་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ། ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་8པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་ཞལ་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཆང་སྙིགས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009 དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953ཀླད་ཀོར་དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རོན་དར་པ་ཚུ་གིས་ལོ་པི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞིས་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཆང་སྙིགས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་གྲལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་བྱམས་པའི་ཚོགས་སྡེ་གིས་དེ་མ་ཞུ་བའི་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲི་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲི་སྦེ་དགོ་ཟེརཝ་ད་ཁྲིམས་སྒྲིང་སྒྲི་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གིས་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གིས་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་བྱམས་པའི་ཚོགས་སྡེ་གིས་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ད་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གིས་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་བྱམས་པའི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྔོན་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་བ་ལྷན་ཚོགས་ཀྱིས་ཏེ་བྱམས་པའི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་སྦེ་ཏེ་གིས་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མར་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་བྱམས་པའི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཡར་ཏེ་བྱམས་པའི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གིས་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ད་མར་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གིས་སྦེ་ཏེ་ད་མར་འདི་ལེན་ནི་མེད། ཏེ་བྱམས་པའི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་བྱམས་པའི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་བྱམས་པའི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གིས་སྦེ་ཡོད། ཏེ་དང་པ་ར་བྱམས་པའི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་འདི་ནང་ལུ་ཁོང་ཁྱབ་སྟེ་གིས་སྦེ་འདུག། ཨ་ནི་འབདཝ་ད་ལུ་ཏེ་བྱམས་པའི་འདི་ཁྱད་རིག་དང་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བྱམས་པའི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་བྱམས་པའི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གིས་སྦེ་ཏེ་ནཱ་ཏེ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གིས་སྦེ་ཁོང་གི་འགན་ཁུར་དང་འགན་འཁྲི་འདི་རྫོགསཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་དོ་རུང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚོར་དོ་ཅིག་འབད་བ་ཅིན་ཏེ་དོ་རུང་བྱམས་པའི་གི་ལྕོགས་གྲུབ་ཅན་འདི་ཏེ་འདི་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་འབད་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་ད་གཙུག་ལག་གོང་མའི་གི་ཤེས་ཡོན་ནང་ད་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་སྦེ་ཁྲིད་དེ་གིས་སྦེ་ཏེ་དེ་གི་ཏེ་ནང་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་འོང་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་སྟོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་བྱམས་པའི་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལུ་དེ་ནང་དུ་ནི་ལས་ད་རིས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཅིན་ན་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག། ཁྱོད་ལུ་བདེན་པ་འདུག། ཁྱོད་རྩོད་གཞི་རྒྱལ་ནི་མས་ཟེར་གྱི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་གྱི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག། ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབད་བ་ལ་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་འདི་ཏེ་ཨ་ནི་འབད་བ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་ཁེ་ཕྱོགས་ཀྱི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་འགྱོ་བའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་འགྱོ་སྦེ་འབད་དེ་ར་འབད་རུང་ཡང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱི་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུ་དྲག་ཞུ་ཅིན་prima facie case ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་ཁ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་འགྱོཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོང་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་privilege conversation ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཙི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཙི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་ཚོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནང་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་གཅིག་ནང་ རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003་འདུག་ལགས། 2003་ཅན་མ་དེ་གི་འཕྲི་སྣོན་བཅའ་ཁྲིམས་2016་ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩིས་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སུ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གལ་ཨེཌ་ཟེར་ཨིན་པས་ལགས། ལི་གལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སུ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་གི་ཧོངས་མ་ལས་ལི་གལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སུ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱིས་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སུ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ནི་འདི། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སུ། ལགས། ཏེ་ཁྲིམས་ཀྱི་སྟེགས་སུ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ཏེ་གཅིག་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ཏེ་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་དོག་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་གཉིས་འདི་ང་བཅས་ཀྱིས་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་གཞི་གསརཔ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་གཞི་གི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་སོ་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་གཙུག་སྡེ་གཞན་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོརཝ་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོརཝ་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གི་སྦེ་འདི་གིས་འབག་སྟེ་འགྱོཝ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གི་སྦེ་འགྱོ་འབད་བ་ཅིན་འདི་ཏེ་ཁྱད་ཆོས་ཀྱི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ ད་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུད་པས་ག་ཟེར་ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་བཅས་ད་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གིས་རྐྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྐྱབ་མི་རེ་རེ་བཞིན་དུ་གིས་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ། དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲི་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནཱ་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། དེ་གིས་ད་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་བཤུད་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཅི་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁར་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གིས་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གིས་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གིས་སྦེ་ཏེ་ང་བཅས་ལུ་ཁོང་གིས་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་བྲལ་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གིས་སྦེ་ཡོད། ད་མང་ཤོས་ཀྱིས་ར་འདི་ནང་མ་གཞི་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉོགས་བཤད་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱ་མི་ཚུ་གི་སྒོ་ལས་ར་ཏེ་རྒྱ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱེད་པར་སྦེ་ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉུང་ཤས་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་གླ་ཚུགས་ཀྱི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉུང་ཤོས་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་སེལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཤོང་། ཏེ་ད་ཡར་རྒྱ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱ་མི་འདི་གི་ཏེ་ཀུན་མཁྱེན་རྣམ་ཐར་རྒྱལ་པོའི་གི་ཏེ་ཉུང་ཤས་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉུང་ཤས་འདི་ཏེ་བཀོད་ད་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱ་མི་ཚོགས་སྡེ་ལུ་ཉུང་ཤས་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བསྐྱེད་དེ་གི་སྦེ་འོང་ནི་འདུག། ཏེ་འདི་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ཐབས་ར་མི་ཆོག། ཏེ་བྱ་བའི་གནད་སྤྱོད་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ས་ཅིག་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉུང་ཤས་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར་དོ་འོང་ནི་མས་ཟེར། རྒྱ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གི་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་རྒྱ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར་རྩོད་འཛིན་འགོ་དཔོན་གྱིས། ལགས་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས་ང་བཅས་ཀྱིས་ད་ང་བཅས་རྒྱ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས་ང་བཅས་ཀྱིས་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་རྒྱ་མི་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས་ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས་ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་གཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་མིནས་དང་མེ་རིཊས་ཊེསཊ་ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་མིནས་དང་མེ་རིཊས་ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་འབད་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་ཤ་བཏང་ནི་དེ་ རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཕྱགས་སྙིགས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953ཀླད་ཀོར་དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་པི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD Water Treatment Plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱལ་ཁོངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་8པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞིས་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་སོ་སྣུམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་སོ་སྣུམ་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཧ་ལམ་དངུལ་ཀྲམ་བཞི་དེ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། ཏེ་འདི་IGF ཟེར་མི་གི་གཏེར་ཁ་དང་ས་གཏེར་དེ་ལས་ལྕགས་ཀྱི་རིགས་དང་ཡུན་བརྟན་གོང་འཕེལ་གྱི་གྲོས་འཛོམས་ཀྱི་ཞིབ་འཇུག་ཅིག་འབད་མི་གུ་གཞི་བཞག་སྟེ་སྦེ་བཅའ་ཁྲིམས་འདི་བསྐྱར་ཞིབ་འབད་དགོ་པའི་གི་གྲོས་འཆར་བཀོད་ནུག། ཏེ་IGF གིས་ས་གཏེར་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་ཞི་བའི་གི་མི་སྡེ་ལས་ཚོགས་འདི་ཚུ་གཅིག་ཁར་འཛོམས་བཅུག་སྟེ་སྦེ་ས་གཏེར་ལག་ལེན་གྱི་ཐབས་ཤེས་སྟོན་ནི་དང་ཡུན་བརྟན་གོང་འཕེལ་གྱི་སྐོར་ལས་གྲོས་བསྡུར་འདི་ཚུ་འབདཝ་ཨིན་མས། ཏེ་འདི་འཐུས་མི་རྒྱལ་ཁབ་85གི་གྲས་ལས་འབྲུག་རྒྱལ་ཁབ་འདི་གཅིག་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་2018ལུ་IGF གི་འཐུས་མི་སྦེ་འཛུལ་བའི་ཤུལ་མ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་རྒྱལ་ཁབ་ཀྱི་ས་གཏེར་སྲིད་བྱུས་གཞི་བཀོད་འདི་བརྟག་ཞིབ་འབད་ནི་གི་དོན་ལུ་མཉམ་འབྲེལ་དང་གྲོགས་རམ་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་ལས་IGF གིས་ཞིབ་འཇུག་ཅིག་འབད་བའི་སྐབས་འབྲུག་རྒྱལ་ཁབ་ཀྱི་ས་གཏེར་ལས་སྡེ་ནང་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྲིད་བྱུས་དང་བཅའ་ཁྲིམས་དེ་ལས་ལམ་ལུགས་ཚུ་དུས་མཐུན་བཟོ་སྟེ་མཐུན་སྒྲིལ་འབད་དགོཔ་སྦེ་མཐོང་ནུག། There are many other regulations linked to the act. བཅའ་ཁྲིམས་འདི་དང་འབྲེལ་བའི་གི་གཞན་མི་ཁྲིམས་ལུགས་ཚུ་འཕྲལ་ཁམས་ཅིག་ཁར་དུས་མཐུན་བཟོ་སྟེ་འདུག། ཨིན་རུང་བཅའ་ཁྲིམས་འདི་རྙིངམ་ཐལ་ཏེ་ཡོདཔ་ལས་བཅའ་ཁྲིམས་འདི་ནང་སྟབས་མ་བདེཝ་དང་ཚད་འཛིན་འབད་དེ་ཡོད་པའི་གི་གནས་སྟངས་ཚུ་ཡང་འདུག། ཏེ་ང་བཅས་ཀྱི་ཧོངས་ལས་འབྲུག་རྒྱལ་ཁབ་འདི་ས་གཏེར་གྱི་རྒྱལ་ཁབ་ཆུང་ཀུ་ཅིག་ཨིན་རུང་ཁྲིམས་ལུགས་ཀྱི་གཞི་བཀོད་འདི་ལེགས་ཤོམ་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། དེ་ཡང་བཅའ་ཁྲིམས་འདི་ནང་དགོས་མཁོ་མེད་པའི་གི་གནད་དོན་ལ་ལུ་ཅིག་དུས་མཐུན་འབད་ནི་གི་གོ་སྐབས་ཅིག་སྦེ་མནོཝ་མ་ཚད་མ་འོངས་པའི་དོན་ལུ་ས་གཏེར་གོང་འཕེལ་ནང་ཕན་ཐོགས་ཚུགས་པའི་ཁྲིམས་ལུགས་ཀྱི་གནད་དོན་ཚུ་མང་སུ་ཅིག་བཙུགས་དགོཔ་འདུག་ཟེར་མནོཝ་མས། But also to look forward. ཏེ་བརྟག་ཞིབ་དེ་གིས་འབྲུག་ལུ་མཐའ་འཁོར་གནས་སྟངས་དེ་ལེགས་ཤོམ་སྦེ་ཉམས་སྲུང་འབད་དེ་ཡོད་མི་ལུ་ཡང་ངལ་རངས་དང་དགའ་ཚོར་ཡོདཔ་ཨིན་མས། Just the fact that Bhutan already has འབྲུག་ལུ་ས་གཏེར་སྒོ་བསྡམ་ནི་གི་དོན་ལུ་ས་གཏེར་ཉམས་གསོའི་ལམ་སྟོན་དང་མཐའ་འཁོར་ཉམས་གསོའི་མཐུན་འབྲེལ་གྱི་ལམ་སྟོན་ཚུ་ཧེ་མ་ལས་ར་ཡོདཔ་ལས་རྒྱལ་ཁབ་མང་ཤོས་ཅིག་ནང་དེ་བཟུམ་མའི་གི་ལམ་ལུགས་དང་གཞི་བཀོད་ཚུ་མེད་མི་ལས་སྡེ་ལེ་ཤ་ཅིག་ར་ཡོད། Many countries with much bigger mining sectors. ཏེ་གཏེར་ཁ་དང་ས་གཏེར་གྱི་དཔྱད་ཡིག་2021ཅན་མ་འདི་གསུང་གྲོས་གནང་ནི་གི་དོན་ལས་སྤྱི་ལོ་2021ལུ་སྤྱི་ཚོགས་ནང་ཕུལ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་བར་ན་དམིགས་བསལ་གྱིས་ར་ས་གཏེར་གྱི་ཐོབ་དབང་བགོ་བཀྲམ་དང་འབྲེལ་བའི་འཕྲི་སྣོན་ཁག་དག་པ་ཅིག་གུ་ལུ་མོས་མཐུན་བྱུང་མ་ཚུགས་པར་ཡོདཔ་ཨིན། དེ་གིས་སྦེ་དཔྱད་ཡིག་འདི་དུས་ཚོད་ངེས་མེད་ཀྱི་རིང་ཕར་འགྱངས་འབད་དེ་དགོངས་རྫོགས་ཀྱི་དཔྱད་ཡིག་ཅིག་ལུ་འགྱུར་སོང་ནུག། ཏེ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་ལས་ཁུངས་འདི་ལུ་སྟབས་མ་བདེཝ་ཡོད་མི་ཚུ་ལུ་གཞི་བཞག་སྟེ་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་སྤྱི་ཚོགས་ནང་ལོག་བཙུགས་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ག་ར་ལོག་སྟེ་ཚར་གཅིག་དབྱེ་ཞིབ་རྐྱབ། དེ་ལས་ལོག་སྟེ་ཟིན་བྲིས་འཐབ། དེ་ལས་འབདན་ད་མི་སེར་ད་nationally stakeholder consultation ཟེར་འབད་དགོ་པས་ལགས། ད་ག་ར་ད་བསྟུན་གྲོས་འབད་དེ་ག་ཅི་འདི་བཏུབ་པས་ག་ག་ཅི་འདི་མི་བཏུབ་པས་ག་ག་ཅི་ལེགས་བཅོས་འབད་དགོ་པས་ག་ང་བཅས་ཀྱིས་ཏེ་ཟིན་བྲིས་འཐབ་མི་འདི་སྤྱན་འབུལ་འབད་སྦེ་དེ་ལས་ཨ་ནི་ནང་ལས་ཁོང་ལས་བསམ་འཆར་འདི་ཚུ་ལེན་བསྡུ་ལེན་འབད་དེ་ད་ཁྲིམས་ཀྱི་ཁ་ཐུག་ལས་ལོགས་སུ་སྦེ་ར་ཨ་ནི་གི་ཡང་ཅིན་ག་དེ་སྦེ་ཅིག་ལེགས་ཤོམ་འོང་ག་ག་དེ་སྦེ་ཅིག་བསྒྱུར་བཅོས་འབད་དགོ་པས་ག་ཁྲིམས་ཀྱི་ཧོངས་ཐོག་ལས་བལྟ་ནི་འདུག་ཟེར། ཏེ་ས་གཏེར་བཟོ་གྲྭ་འདི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིན་མས། དེ་ཡང་ས་གཏེར་དང་རྡོ་གཏེར་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ལས་སྡེ་འདི་བརྒྱ་ཆ་12དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་དགུ་དེ་ཅིག་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་པད་དཀར་ཞིང་ལུ་ཕྱགས་སྙིགས་འཁོར་ས་གི་ས་གོ་ནང་ལུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་ཅིག་སྤྱི་ལོ་2022ལུ་གསརཔ་བཙུགས་པའི་གི་ཤུལ་ལུ་འཕྲུལ་ཆས་དེ་ལོ་གཅིག་ལྷགཔ་ཅིག་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གི་འགོ་དཔོན་འདི་ཚུ་གིས་སླབ་མི་ནང་ལུ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཕྲུལ་ཆས་ཀྱི་ཁག་ཆེ་བའི་གི་ཡན་ལག་ཅ་ཆས་འདི་ཚུ་སྐྱོ་བ་ར་བཙོང་ཟེར་བཤད་ཅི། འཕྲུལ་ཆས་འདི་གིས་ཚར་གཅིག་ནང་ཕྱགས་སྙིགས་ཀེ་ཇི་300དེ་ཅིག་མེ་བཏང་ཚུགས་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་ནད་ཡམས་ཀྱི་དུས་ཚོད་ཁར་དུམ་གྲ་ཅིག་གཡོག་བཀོལ་ཡི་ཟེར་ཨིནམ་ད་འཕྲུལ་ཆས་འདི་ཕན་ཐོགས་འདུག་ཟེར་ཨིན་མས། ཨིན་རུང་ཆ་ཤས་ལ་ལུ་ཅིག་ལཱ་འབད་མ་བཏུབ་མི་ལུ་བརྟེན་འཕྲུལ་ཆས་འདི་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་སོཔ་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་འཕྲུལ་ཆས་འདི་སྤུས་ཚད་ལུ་བརྟེན་ཏེ་ཨིན་ན་མེན་ན་སླབ་མི་ཤེས་པས་ཟེར་བཤད་ཅི། གྲོ་རམ་སྦེ་ནམ་ད་རུང་ར་ག་ར་ཊི་ཨོ་ཨར་འདི་ཚུ་པོ་ལི་སི་ཚུ་ཡང་སང་ས་དགོ་པ་དེ་ལགས། ཅ་ལ་རྐྱངམ་ཅིག་ཕར་བྱིན་བཞགཔ་ད་མི་བཏུབ་པས། ཨིན་དེ་ར་འབད་རུང་འདི་ག་འདི་ནད་ཡམས་ཀོ་བིཌ་ཀྱི་དུས་ཚོད་ལུ་འདི་གནམ་མེད་ས་མེད་ཕན་ཐོགས་ཅི་ཞུ། དེ་འབདཝ་ད་ལུ་ང་བཅས་ཡུན་བརྟན་སྦེ་བཞག་དགོ་པ་ཅིན་འདི་སྤུས་ཚད་དང་སྦྲགས་ཏེ་གིས་སྦེ་ད་རུང་འདི་དང་གཅིག་ཁར་ལཱ་འབད་མི་ང་བཅས་ནཱ་འགོ་དཔོན་འདི་ཚུ་ར་བཏང་བྱིན་པ་ལས་ཨ་ཙི་ཅིག་འདི་སྦྱོང་བརྡར་རེ་བྱིན་ད་པ་ཅིན་ཤེས་པས་ལགས། ཕར་ཨོ་པ་རེཊ་འབད་མ་ཤེསཔ་ཨིན་ན་ཡང་ཅིན་མ་ཤེས་མི་གིས་མེདཔ་འགྱོ་འགྱོཝ་ཨིན་ན། དེ་འབདཝ་ད་མ་ཤེས་པ་ཅིན་ང་བཅས་ཀྱིས་རྐྱངམ་ཅིག་མེན་པར་ག་ར་གིས་འདི་མི་འགྱོ་མེན་ན་ལགས། ཨ་ནི་འབདཝ་ད་ང་ལུ་དོགས་པ་འདི་ཏན་ཏན་འདི་མ་པ་ལུ་སྤུས་ཚད་ར་མེདཔ་བཟུམ་སྦེ་མནོ་ཡི་ཟེར་ཞུ་ནི་སྦེ། ད་རུང་ཁྲོམ་དཔོན་གྱིས་སླབ་མི་ནང་ཕྱགས་སྙིགས་མེ་བཏང་ནི་གི་དོན་ལུ་གློག་མེ་དང་ས་སྣུམ་གཉིས་ཆ་ར་དགོཔ་ཡོདཔ་ལས་ཟད་འགྲོ་སྦོམ་སྦེ་ར་གནསཔ་མས་ཟེར་ཨིན་མས། དེ་ཡང་ཕྱགས་སྙིགས་ཀེ་ཇི་900དེ་ཅིག་མེ་བཏང་ནིའི་དོན་ལུ་ཟད་འགྲོ་དངུལ་ཀྲམ་10000དེ་ཅིག་གནས་དོ་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་མཇུག་ལས་མཇུག་སུ་ཕྱགས་སྙིགས་མེ་བཏང་ནི་གི་འཕྲུལ་ཆས་འདི་མེད་ཐབས་མེདཔ་ཅིག་འོང་ནི་མས་ཟེར་བཤད་ཅི། དེ་འབདཝ་ལས་ཁོང་གིས་ཕྱགས་སྙིགས་མར་ཕབ་འབད་ནི་དང་ལོག་སྟེ་ལག་ལེན་འཐབ་དགོ་པའི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། ཨིན་སི་ནེ་ཊར་འདི་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་ཨིན་སི་ནེ་ཊར་མེད་པ་ཅིན་འདི་ང་བཅས་ད་ལྟོ་ཨིན་མས། ཕྱགས་སྙིགས་བཀོ་ས་གི་ས་གོ་གི་འདི་ཏེ་ག་ར་ཕྱགས་སྙིགས་འདི་ཡུན་བརྟན་སྦེ་འབདཝ་ད་ལུ་འདི་གིས་འདི་ཨ་ནི་འབད་མི་ཚུ་རྒྱུན་སྐྱོང་འཐབ་མི་ཚུགས་ནི་མས་པ། ཅོག་འདི་ར་ང་བཅས་ཀྱིས་ཨ་ནི་ཅོག་བཏོན་དགོ་མི་འདི་ལགས། ཅོག་འདི་ར་ང་བཅས་མནོ་བསམ་བཏང་མི་ནང་ད་ལྟོ་ལཱ་འབད་དགོཔ་འདི་ཕྱགས་ཀྱི་ལེགས་ཤོམ་རྐྱངམ་རྐྱང་དགོཔ་འདི་ཕྱགས་སྙིགས་འདི་མ་པ་ལས་ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་མ་ཚུགསཔ་རྐྱངམ་ཅིག་ལེནཌ་ཕིལ་ནང་འབག་དགོ་ལགས། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་ཐིམ་ཕུག་དང་མོང་སྒར་དེ་ལས་ཕུན་ཚོགས་གླིང་ལུ་ཕྱགས་སྙིགས་མེ་བཏང་ནིའི་འཕྲུལ་ཆས་གསུམ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་370,000ལྷགཔ་ཅིག་གནས་ནུག། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་ཟླཝ་འགོ་ཚུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་ཚད་དེ་ཧ་ལམ་དངུལ་ཀྲམ་4དེ་ཅིག་གི་རྩིས་མར་ཕབ་སོང་སྟེ་འབད་འདུག། ཏེ་རྒྱལ་ཁབ་ནང་ས་སྣུམ་གྱི་གོང་ཚད་དེ་ཟླཝ་གསུམ་བརྗེཝ་བརྗེ་ས་ར་མར་ཕབ་སོང་ཡོདཔ་ད་ས་སྣུམ་གྱི་གོང་ཚད་དེ་ཟླཝ་རེ་ནང་ལུ་ཏེ་ཚར་གཉིས་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཚོང་འབྲེལ་ལས་ཁུངས་ཀྱིས་ས་སྣུམ་གོང་ཚད་ཀྱི་ཐོ་དང་འཁྲིལ་བ་ཅིན་ལུང་ཕྱོགས་ག་ར་ནང་ཌི་ཟེལ་གྱི་གོང་ཚད་དེ་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། དེ་གིས་སྦེ་ཐིམ་ཕུག་ལུ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་66ལྷགཔ་ཅིག་ཡོད་མི་དེ་62ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་4མ་ལངམ་ཅིག་གི་རྩིས་དང་དགེ་ལེགས་ཕུག་དང་བཀྲ་ཤིས་སྒང་ལུ་ཡང་ཧ་ལམ་དངུལ་ཀྲམ་4དེ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ས་སྣུམ་པེ་ཊོལ་གྱི་གོང་ཚད་ཡང་མར་ཕབ་སོང་ཡོདཔ་ཨིན་མས། དེ་ཡང་ཐིམ་ཕུག་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་64མ་ལངམ་ཅིག་ཡོད་མི་དེ་དངུལ་ཀྲམ་60ལྷགཔ་ཅིག་ལུ་མར་ཕབ་སོང་ནུག། དེ་ལས་ཕུན་ཚོགས་གླིང་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་58ལྷགཔ་ཅིག་ལུ་མར་ཕབ་སོང་ཡོདཔ་ད་དགེ་ལེགས་ཕུག་དང་བཀྲ་ཤིས་སྒང་ལུ་ཡང་པེ་ཊོལ་ལི་ཊར་རེ་ལུ་དངུལ་ཀྲམ་3ལྷགཔ་རེ་གིས་མར་ཕབ་སོང་ཡོདཔ་ཨིན་མས། ཏེ་ད་རྗེས་ཚུ་གི་སྙན་ཞུ་དང་འཁྲིལ་བ་ཅིན་ཧེ་མའི་ལོ་གསུམ་དེ་ཅིག་ནང་ས་སྣུམ་གྱི་གོང་ཚད་མར་ཕབ་འགྱོ་མི་དེ་ད་རེས་དམའ་སུ་ཅིག་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་ས་སྣུམ་ཚོང་འབྲེལ་འཐབ་མི་ཚུ་ལུ་ཁེབ་ས་བཟོ་ཚུགས་དོ་ཡོདཔ་ཨིནམ་ད་མར་ཁུ་བླུག་ས་ལས་མར་ཁུ་གི་གོང་མར་ཕབ་འབད་ནི་ལུ་ལྷན་ཐབས་བྱུང་ཡོདཔ་ཨིན་མས། ཏེ་རྒྱ་གར་གྱི་ས་སྣུམ་ལྷན་ཁག་གིས་རྒྱ་གར་ལུ་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་90འབད་ས་ལས་སྤྱི་ཟླ་འདི་གི་སྤྱི་ཚེས་8ལུ་ཡུ་ཨེསི་ཌོ་ལར་71ལུ་མར་ཕབ་སོང་ཡི་ཟེར་བཤད་ཅི། དེ་གིས་སྦེ་འབྲུག་ལུ་ས་སྣུམ་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡང་རྒྱ་གར་གྱི་ས་སྣུམ་ནང་འདྲེན་གྱི་གོང་ཚད་དང་འཁྲིལ་ཏེ་ཡར་སེང་དང་མར་ཕབ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་རང་ལུགས་ཀྱི་གྱོན་ཆས་འདི་ཚུ་གུ་ལུ་ཚེམ་དྲུབ་འཐུ་སྟེ་གྱོན་མི་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། ཏེ་ད་རེས་ནངས་པ་སྟོད་གོ་དང་འོག་འཇུག་འདི་ཚུ་གུ་ལུ་འབྲུག་པའི་རང་ལུགས་ཀྱི་བཟོ་བཀོད་འདི་ཚུ་ཚེམ་དྲུབ་འཐུ་སྟེ་གྱོན་ཆས་འདི་ཚུ་འགྱུར་བཅོས་སྦོམ་སྦེ་ར་འགྱོ་ས་མཐོང་ཚུགསཔ་ཨིན་མས། ཨིན་རུང་ཏེ་རྒྱལ་ཁབ་ཀྱི་སྒྲིག་ལམ་ཁྱད་ཆོས་འདི་ཚུ་གིས་འབད་བ་ཅིན་གྱོན་ཆས་འདི་ཚུ་གྱོན་ཐངས་ར་འགྱུར་བཅོས་མ་འགྱོ་བ་ཅིན་ཚེམ་དྲུབ་འཐུ་སྟེ་གྱོན་མི་འདི་རང་ལུགས་ལས་འགལ་བ་ཅིག་མིན་ནུག་ཟེར་བཤད་ཅི། སྟོད་གོ་དང་འོག་འཇོག་ཚུ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་བཟོ་བཀོད་མ་འདྲཝ་དང་གྱོན་ཆས་ཚུ་གྱོན་པའི་སྐབས་སྟབས་བདེ་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་ཡང་ཧེ་མ་འབད་བ་ཅིན་སྟོད་གོ་དང་འོག་འཇོག་ཚུ་སོ་སོ་སྦེ་གྱོན་སྲོལ་ཡོད་རུང་ད་རེས་ནངས་པ་དེ་གཉིས་ཀུ་གཅིག་ཁར་སྦྲགས་ཏེ་བཙེམ་དོ་ཡོདཔ་ཨིན་མས། ཏེ་འབྲུག་པའི་རང་ལུགས་ཀྱི་པར་ཚུ་སྟོད་གོ་གི་ལགཔ་དང་ལྟག་ཀོ་ཁར་ཚེམ་དྲུབ་འཐུ་སྟེ་བཙོང་དོ་ཡོདཔ་ལས་དེ་བཟུམ་གྱི་སྟོད་གོ་ཚུ་དར་ཁྱབ་ཆེ་བའི་གྱོན་ཆས་བདེ་ཏོག་ཏོ་ཅིག་ལུ་འགྱུར་ཏེ་འདུག། ཚོང་པ་ཚུ་གིས་བཟོ་བཀོད་དེ་བཟུམ་ཚུ་བཙུགས་ཏེ་བཙེམ་དགོ་མི་དེ་ཡང་གྱོན་ཆས་ཚུ་བདེ་ཏོག་ཏོ་ཡོདཔ་ལས་མཁོ་འདོད་བསྐྱེད་མི་མང་སུ་ཐོནམ་མས་ཟེར་བཤད་ཅི། ད་ང་བཅས་འབྲུག་པའི་གི་གྱོན་ཆས་འདི་ད་ཨིན་ནི་འདི་ཐོན་ནི་འདི་ག་ར་མར་རྒྱ་གར་ལས་ར་ཐོནམ་མས་སྨོ་ལགས། མར་ལས་ར་ཐོན་དགོ་པས། དེ་འབདཝ་ད་ལུ་ཏེ་ག་ར་ཨ་ནི་བཟུམ་སྦེ་ད་པི་ལེན་སྦེ་འདི་ཐོནམ་མས་སྨོ། ཏེ་ང་བཅས་འབྲུག་པའི་གི་ངོ་རྟགས་ཅིག་དེ་གུ་བཀལ་སྦེ་སྦེ་ཏེ་ང་བཅས་ཀྱི་འབྲུག་གི་ལམ་ལུགས་སྲོལ་འདི་ལམ་སྲོལ་འདི་ཨ་ཙི་ཙི་ཏེ་ཡར་རྒྱས་ཅིག་བཏང་ཚུགས་རུང་བཏུབ་པས་ཟེར་མནོ་སྦེ་ཏེ་ད་ཨིན་ནི་འདི་ཚོང་འབྲེལ་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཏེ་མནོ་བསམ་ཅིག་ཨ་ནཱ་ལས་བཏང་སྦེ་སྦེ་ཏེ་ཅིག་འདི་ཏེ་གནས་སྐབས་འདི་ཨ་ནཱ་ལས་ཐོབ་ཅི་ཞུ་ནི་ཨིན་ལགས། ཏེ་ཚེམ་རྐྱབ་པའི་གི་སྒྲིག་རྒྱབ་སྦེ། ཏེ་ད་ལྟོ་ཚུན་ཚོད་འབད་རུང་གྱོན་མི་འདི་ཚུ་གིས་སེམས་དགའ་སྟེ་གིས་ཏེ་ལ་ལུ་འདི་ང་བཅས་ཀྱིས་ཨ་ནི་བཟུམ་མའི་ནང་ལས་ཨ་ནི་འབད་འབད་མར་ཨོསི་ཊྲེ་ལི་ཡ་ལས་མར་ཡང་བཏང་ཡི་ཟེར་ཞུ་དོ་ལགས། བིཛ་ནེསི་འདི་ད་ཨ་ནི་ལས་ཡར་ད་ག་དེ་སྦེ་འགྱོ་འོང་ག་ཟེར་མནོ་བསམ་རྐྱངམ་ཅིག་ར་ཨིན། དེ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སྒྲིག་ལམ་ཁྱད་ཆོས་ཅིག་གིས་འབད་བ་ཅིན་གོ་ལ་གུ་ཚེམ་དྲུབ་འཐུ་སྟེ་གྱོན་རུང་ནང་པའི་ཆོས་ཀྱི་བརྡ་མཚོན་རྩ་ཅན་དཔེར་ན་འབྲུག་དང་སྲིད་པའི་འཁོར་ལོ་ཚུ་འབད་བ་ཅིན་མ་བཏུབ་སྦེ་ཨིན་མས། དེ་ལས་ཏེ་ང་བཅས་ར་སྟོད་གོ་འདི་ཚུ་གུ་དེ་ལས་ཏེ་ཚེམ་དྲུབ་འདི་ཚུ་འཐུཝ་ད་ལུ་བཀྲ་ཤིས་རྟགས་བརྒྱད་ཀྱི་ཚེམ་དྲུབ་འཐུ། རྫས་བརྒྱད། དེ་ལས་ཏེ་ནོར་བུ་ཆ་བདུན་ལ་སོགས་པའི་གི་འཁོར་ལོ་འདི་ཚུ་བཀལ། ཨ་ནི་བཟུམ་སྦེ་འབད་མི་འདི་ཚུ་འབདན་ཏེ་ང་བཅས་ར་སངས་རྒྱས་ཀྱིས་བྱིན་གྱིས་བརླབས་པའི་གི་ཨ་ནི་འབད་ནི་འདི་གིས་སྨོ་ལགས། ཨ་ནི་བཀྲ་ཤིས་རྟགས་བརྒྱད་ལ་སོགས་པ་ཨ་ནི་བཟུམ་སྦེ་བཀལ་ནི་འདི་འབདན་ཏེ་དུམ་གྲ་ཅིག་ཏེ་ཨ་ཙི་ཅིག་ཏེ་འདི་ཚུ་ང་བཅས་ར་མཆོད་པའི་གི་རྫས་སྦེ་ཡར་ལུ་འདི་འབད་ནི་མ་གཏོགས་ཅིག་པོ་ལུ་དེ་ལས་ཏེ་ང་བཅས་ར་གཟུགས་ཁ་ལུ་དེ་ལས་ཨ་ནི་བཟུམ་སྦེ་སྟོད་གོ་གུ་བཀལ་ཡར་ཕར་བཀོ་ཚུར་བཀོ་དེ་ལས་ཏེ་ཆུ་འཁྱུ་ད་ལུ་ག་ཏེ་གུ་ཏེ་ལས་འབད་འབད་ཨ་ནི་བཟུམ་སྦེ་འབད་ནི་འདི་ཨ་ཙི་ཅིག་དུམ་གྲ་ཅིག་མི་བཏུབ་ཟེར། ཏེ་གཞན་དེ་ལས་ཏེ་ང་བཅས་ར་གིས་ཆས་ག་ཅི་ར་འབད་དེ་འབད་རུང་ཚུལ་དང་ལྡན་ཏོག་ཏོ་སྦེ་སྒྲིག་པ་ཅིན་ཏེ་མ་བཏུབ་སྟེ་ག་ནི་ཡང་མེད། ད་རུང་ཁོ་གིས་སླབ་མི་ནང་རང་ལུགས་དང་འཁྲིལ་ཏེ་སྟོད་གོ་དང་འོག་འཇོག་སློག་སྟེ་གྱོན་སྲོལ་ཡོད་རུང་དེ་གཉིས་གཅིག་ཁར་སྦྲགས་ཏེ་གྱོན་མི་འདི་མ་བཏུབ་མིན་འདུག་ཟེར་ཨིན་མས། ང་བཅས་ཕོ་སྐྱེས་ཆ་ཁྱབ་ཀྱིས་གྱོན་མི་གི་ནང་ན་ལུ་གྱོན་མི་འདི་ཡང་སྟོད་གོ་ཟེར་སླབ་འབད་དོ་བ། ད་ཨ་ནི་སྟོད་གོ་འདི་བཞག་སྦེ་འབད་ཞིནམ་ལས་གོང་ཟེར་སོ་སོ་ཅིག་བཙེམ། ལག་གི་ཟེར་སོ་སོ་བཙེམ་སྦེ་ད་སྤུན་ཀྲག་ཀྲ་སྦེ་ཚུལ་དང་ལྡན་ཏོག་ཏོ་སྦེ་འདི་ལམ་ལུགས་ལས་མ་འགལ་བར་སྤུན་ཀྲག་ཀྲ་སྦེ་འཇའ་ཆི་ཆི་སྦེ་བཟོ་སྟེ་ཡོད་དོ་དང་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ཨམ་སྲུ་གིས་ཡང་ཏེ་ལག་གི་ཨ་ནི་འོག་འཇོག་གི་ལག་གོ་སོ་སོ་སྦེ་བཙེམ། དེ་ལས་ཡར་འོག་འཇོག་ཡར་བཏབ་ནི་གི་དོན་ལུ་ཡང་སོ་སོ་སྦེ་ཡར་བཙེམ། ཨ་ནི་སྦེ་བཀལ་སྦེ་ཕོ་སྐྱེས་བཟུམ་སྦེ་བཀལ་སྦེ་ཨ་ནི་སྦེ་ཚུལ་དང་ལྡན་ཏོག་ཏོ་སྦེ་འཇའ་ཆི་ཆི་ཡོད་པ་ཅིན་འདི་མ་བཏུབ་ག་ནི་ཡང་མེད། ཏེ་ང་བཅས་རྒྱང་བསྒྲགས་ཀྱིས་མི་རྒན་ཤོས་ཚུ་དང་བློ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་འབད་བ་ཅིན་སྟོད་གོ་དང་འོག་འཇོག་ཚུ་རང་ལུགས་དང་འཁྲིལ་ཏེ་གྱོན་ཐངས་ཚུ་ཡང་ཨ་རྟག་ཧ་ལུགས་སྦེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་སྟོད་གོ་དང་འོག་འཇོག་གཅིག་ཁར་སྦྲགས་ཏེ་གྱོན་ནི་འདི་ཧེ་མ་ལས་ར་གྱོན་སྲོལ་ཡོད་ཟེར་བཤད་ཅི། ཏེ་སྒྲིག་ལམ་དང་འཁྲིལཝ་ད་སྟོད་གོ་གྱོན་མི་འདི་གིས་ཨམ་སྲུ་ཚུ་ཁྲེལ་དང་ངོ་ཚ་ཡོད་པའི་བརྡ་མཚོན་སྟོནམ་ཨིནམ་ད་ལགཔ་དང་ལྟག་ཀོ་གུ་ལས་འོག་འཇོག་སློག་མི་འདི་གིས་ཨམ་སྲུ་ཚུ་གིས་གཞན་ལུ་བྱམས་སེམས་ཀྱི་སྒོ་ལས་སྐྱོང་བའི་བརྡ་མཚོན་སྟོནམ་ཨིན་མས། འོག་འཇོག་གི་གོང་ཡར་སླབ་ནི་འདི་ཏེ་ལག་སྒང་ལས་བརྒལ་ཏེ་གིས་སློག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག། དེ་ལས་ཨམ་སྲུ་འདི་ཚུ་གིས་ཏེ་ནཱ་གི་གོང་ག་དེམ་ཅིག་སླབ་ནི་སྨོ་ཟེར་བ་ཅིན་ཏེ་སོར་དོ་ལས་བརྒལ་ཏེ་སླབ་ནི་མེད་ཟེར་ལགས། དེ་སྒང་འབད་བ་ཅིན་འོག་འཇོག་བཙེམ་ནི་གི་རྒྱུ་ཆ་ཚུ་མང་ཤོས་ར་རྒྱ་གར་དང་བལ་པོ་དེ་ལས་ཐའི་ལེནཌ་དང་ཝེཊ་ནམ་ལས་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ད་རེས་ཇ་པཱན་གྱི་རང་ལུགས་གྱོན་ཆས་དང་རྒྱ་གར་གྱི་ཨམ་སྲུའི་གྱོན་ཆས་ཚུ་ཡང་སྟོད་གོ་དང་འོག་འཇོག་བཟོ་ནི་ནང་ལག་ལེན་འཐབ་སྟེ་འདུག། དེ་དང་གཅིག་ཁར་འབྲུག་པའི་ལག་འཐག་གི་སྟོད་གོ་ཚུ་ཡང་འཕྲལ་ཁམས་ཅིག་ལས་ཡོངས་གྲགས་ཐོན་ནི་འགོ་བཙུགས་ནུག། བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རི་མོ་མཁནམ་སྡེ་ཚན་ཅིག་གིས་སྦེ་ཁོང་རའི་གི་རི་མོ་འདི་ཚུ་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་འགྲེམས་སྟོན་ཁང་ནང་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་བྱང་ཆུབ་ལྟུང་བཤགས་ལྷ་ཚོགས་ལུ་གུས་བཏུད་ཟེར་བའི་གི་རི་མོ་འདི་ཚུ་འགྲེམས་སྟོན་འབད་དོ་ཡོདཔ་ད་ཏེ་ལས་རིམ་འདི་གིས་རང་ལུགས་དང་ད་རེས་ནངས་པའི་རི་མོ་འདི་ཚུ་འབྲེལ་བ་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཐིམ་ཕུག་ཁས་བླངས་རི་མོ་ཚོགས་པའི་འགྲེམས་སྟོན་ཁང་ནང་རི་མོ་འགྲེམས་སྟོན་འབད་མི་ཚུ་རི་མོ་མཁནམ་17གྱི་རི་མོ་བཀོད་མི་ཚུ་ཡོདཔ་ཨིན་མས། འགྲེམས་སྟོན་དེ་གིས་བསྟན་པ་35གི་ཆོས་གསུངས་ཡོད་མི་དང་རྟགས་མཚན་ལེགས་ཤོམ་བསྟན་ཡོད་མི་ཚུ་གསལ་སྟོན་འབདཝ་ཨིན་མས། ཏེ་ཧེ་མའི་བདུན་ཕྲག་ནང་ལས་འགོ་བཙུགས་མི་འགྲེམས་སྟོན་དེ་ཡང་ན་ཧིང་གི་འགྲེམས་སྟོན་ལས་རིམ་དེ་ལེགས་ཤོམ་སོང་ཡོད་ནི་དེ་གིས་ད་རེས་ཡང་ལོག་སྟེ་ར་འགོ་འདྲེན་འཐབཔ་ཨིན་མས། ཧེ་མ་འབད་བ་ཅིན་ང་བཅས་ར་མངར་ཟས་ལས་རྐྱངམ་ཅིག་ཕར་ལོགས་མི་གིས་དཔེ་ཅོག་འཐདཔ་སྦེ་བཏང་སྡོད་ནི་པ་ལགས། ད་ལྟོ་ང་བཅས་ནཱ་འགྲེམས་སྟོན་འབད་བའི་གི་མཐོང་སྣང་ནང་འབད་བ་ཅིན་ཏེ་བསྟན་པ་འདི་བསྟན་པ་སྦེ་ར་ཏེ་ཕྱི་ཁ་གི་མཐོང་སྣང་འབད་བ་ཅིན་ང་བཅས་ར་གི་ཏེ་ཨ་ཙི་མོ་ཌརན་ཟེར་དུས་མཉམ་སྦེ་ང་བཅས་ར་ཕར་གྱི་དོན་ཚན་འདྲཝ་མ་འདྲཝ་རང་གིས་བཙུགས་ཏེ་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ཏེ་རི་མོ་མཁནམ་ཚུ་གིས་དེ་བཟུམ་གྱི་འགྲེམས་སྟོན་ཚུ་ལུ་བརྟེན་ཁོང་རའི་རིག་རྩལ་ཚུ་གསལ་སྟོན་འབད་སའི་གོ་སྐབས་ཐོབ་ཚུགས་དོ་ཡོདཔ་ལས་ལས་རིམ་འདི་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། ང་བཅས་ལུ་ཕན་པ་འདི་གནམ་མེད་ས་མེད་འདུག་ལགས། ད་ཕན་པ་དང་པ་འདི་རང་ར་གནམ་མེད་ས་མེད་ཨ་ནི་རིག་རྩལ་ཐོབ་ཚུགས་པས་ལགས། ང་བཅས་ར་རི་མོ་མཁན་ཏེ་སྒྱུ་རྩལ་མཁན་འདི་ཚུ་མས། ཨ་ནི་གཅིག་ཁར་འཛོམས་ཚུགས་པས་ལགས། ང་བཅས་གཅིག་ཁར་འཛོམས་ཚུགས། ང་བཅས་ཀྱི་ཡོན་ཏན་འདི་བརྗེ་སོར་འབད་ཚུགས་པས་ལགས། ཏེ་ལས་རིམ་འདི་ཡར་ཤུལ་མའི་ཟླཝ་གི་སྤྱི་ཚེས་13ཚུན་མི་མང་གི་དོན་ལུ་འགྲེམས་སྟོན་འབད་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་བང་ལ་དེཤ་རྒྱ་གར་དང་མཱལ་དིབསི་བལ་པོ་དང་པ་ཀི་སི་ཐན་དེ་ལས་སི་རི་ལང་ཀ་འདི་ཚུ་བརྩིས་ཏེ་སྦེ་སྡེ་ཚན་བདུན་གྱིས་སྦེ་དོ་འགྲན་འབད་ནི་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་པ་ག་ར་འབྲུག་རྐང་རྩེད་ཚོགས་པའི་སློབ་སྡེ་ནང་ལས་ཨིནམ་ད་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་གི་དོན་ལས་ལྕང་གླིང་མའི་ཐང་ནང་ཟླཝ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ནུག། སྦྱང་བ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་མར་ཉལ་ཁང་ནང་འབད་རུང་གཅིག་ཁར་སྡོད་ནི་འདི་གིས་ཊིམ་བོན་ཌིང་ཟེར་སླབ་མི་སྨོ་ལགས། ཨ་ནི་ཡང་ང་བཅས་ལེགས་ཤོམ་ཡོད་ཟེར་ཞུ་ནི་ལགས། ང་བཅས་ར་གི་དམིགས་གཏད་འདི་འབད་བ་ཅིན་སབ་འཐུ་ནི་གི་མནོ་བསམ་ར་བཏང་དོ་ཟེར་ཞུ་ནི་ལགས། ཏེ་དུས་ཅི་འབད་བ་ཅིན་ང་བཅས་ར་མེན་ཊ་ལི་ཊི་སླབ་མི་སྨོ་ལགས། ཨ་ནི་ར་སོ་སོ་ཅིག་སྦེ་ཡོད་ཟེར་ཞུ་ནི་ལགས། ང་བཅས་ལཱསཊ་ཡར་འབད་བ་ཅིན་ང་བཅས་འགོ་དང་པ་འབད་ནི་འདི་གིས་ཨ་ཙི་འགྲོ་གཞི་འཐབ་བཟུམ་འབད་དེ་འབད་ལགས། དུས་ཅི་འབད་བ་ཅིན་ང་བཅས་ར་ཐེངས་གཉིས་པ་འབད་ནི་འདི་གིས་ཨ་ཙི་ཅིག་ཀོན་ཕི་ཌེནསི་སླབ་མི་སྨོ་ལགས། སྤོབས་པ་ཨ་ནི་ཅིག་ཐོབ་པས་ཟེར་ཞུ་ནི་ལགས། ཏེ་ན་ཧིང་འབད་བ་ཅིན་ང་བཅས་ཀ་ལབ་ནང་ལས་མར་སེ་ལེཀཊ་འབད་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཀ་ལབ་ཀྱི་འདི་ཨ་ཙི་ཅིག་སྟབས་མ་བདེཝ་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ཁོང་རེ་གུ་ལར་ཊེ་ནིང་དང་འདི་ཚུ་འབད་མི་ཚུགས་པས་པ་ལགས། ག་ཅི་སྨོ་ཟེར་སི་ཀུལ་ནང་ལས་ཨ་ཙི་ཅིག་ལེཊ་སྦེ་བཏང་ཨ་ནི་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ནི་འདི་གིས་ད་དུས་ཅི་འདི་ང་བཅས་ར་མར་ཨེ་ཀ་ཌེ་མི་གི་ནང་ལས་ར་ཨ་འདི་ཚུ་ཨ་ནི་སྦེ་སེ་ལེཀ་ཤཱན་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། རྐང་རྩེད་སློབ་སྡེ་དེ་ནང་སློབ་ཚན་གྱི་དུས་ཚོད་དེ་ཉིནམ་ཆུ་ཚོད་2དེ་ཅིག་ཁར་རྫོགས་དོ་ཡོདཔ་ལས་རྩེད་འགྲན་པ་ཚུ་གིས་སྦྱོང་བརྡར་འབད་ནི་གི་དུས་ཚོད་ཐོབ་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཕྱི་རུ་ཆུ་ཚོད་6ལུ་སི་རི་ལང་ཀ་དང་གཅིག་ཁར་འབད་ནི་གི་ལས་རིམ་འདུག། དུས་ཅི་གི་འགྲན་བསྡུར་འདི་ཐེངས་དགུ་པ་ཨིནམ་ད་སྡེ་ཚན་ཚུ་སྡེ་ཚན་གཉིས་ནང་བགོ་བཀྲམ་འབད་ནི་ཨིན་མས། ཏེ་སྡེ་ཚན་ཀ་པའི་ནང་རྒྱ་གར་དང་མཱལ་དིབསི་དེ་ལས་བང་ལ་དེཤ་གི་སྡེ་ཚན་དང་སྡེ་ཚན་ཁ་པའི་ནང་འབྲུག་དང་བལ་པོ་དེ་ལས་པ་ཀི་སི་ཐན་དང་སི་རི་ལང་ཀ་གི་སྡེ་ཚན་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་མེན་མཱར་རྒྱལ་ཁབ་ནང་ལུ་ཆུ་རུད་ཐོན་མི་དེ་གིས་བདུན་ཕྲག་གཅིག་གི་ནང་འཁོད་ལུ་མི་200ལྷགཔ་ཅིག་ལུ་ཤི་རྐྱེན་བྱུང་ནུག། ཏེ་སྙན་ཞུ་དེ་ཚུ་དང་འཁྲིལཝ་ད་ལུ་རླུང་འཚུབ་ཡར་གྱི་འཕུ་མི་དེ་གིས་ཆརཔ་མ་ཆད་པར་རྐྱབ་སྟེ་མེན་མཱར་གྱི་གཡུས་ཚན་གྱི་མངའ་སྡེ་ནང་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ཨིན་པས། ཏེ་དེ་བཟུམ་སྦེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ནུབ་ཕྱོགས་ཝིཊ་ནམ་དང་ལའོསི་དེ་ལས་ཐའི་ལེནཌ་དང་མེན་མཱར་རྒྱལ་ཁབ་དེ་ཚུ་ནང་ལུ་རླུང་འཚུབ་འཕུ་མི་དེ་གིས་མི་500ལྷགཔ་ཅིག་ལུ་ཤི་རྐྱེན་བྱུང་ཡོད་པའི་གི་སྙན་ཞུ་འབད་ནུག། རླུང་འཚུབ་དེ་ལས་བརྟེན་མེན་མཱར་ལུ་ཆུ་རུད་དང་ས་རུད་སྦོམ་སྦེ་ར་ཐོན་མི་དེ་གིས་གཡུས་ཚན་ཚུ་ནང་གནོད་སྐྱོན་རྐྱབ་སྟེ་ཡོདཔ་མ་ཚད་མི་200ལྷགཔ་ཅིག་གི་ཚེ་སྲོག་ལུ་བར་ཆད་བྱུང་ནུག། དོ་རུང་སྙན་ཞུ་ཚུ་དང་འཁྲིལཝ་ད་མི་77དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་རྐྱེན་ངན་དེ་ལས་བརྟེན་ལོ་ཐོག་ཨེ་ཀར་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ལས་འཛམ་གླིང་སྤྱི་ཚོགས་ཀྱིས་མི་ས་ཡ་གཅིག་མ་ལངམ་ཅིག་ལུ་བཟའ་འཐུང་དང་སྡོད་ཁྱིམ་དེ་ལས་བཀབ་གོ་ལ་ཚུ་དགོཔ་ཁག་ཆེཝ་ཐོན་ཏེ་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཀྱིས་རླུང་འཚུབ་དེ་གིས་མེན་མཱར་གྱི་རྒྱལ་ས་ལྟེ་བ་བརྩིས་ཏེ་མངའ་སྡེ་དང་ལུང་ཕྱོགས་དགུ་ནང་གནོདཔ་བཀལ་ནུག་ཟེར་ཨིན་མས། ཏེ་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་རླུང་འཚུབ་དེ་དུས་ཅི་ཨེ་ཤི་ཡ་ལུ་སྦོམ་ཤོས་ཅིག་ཨིནམ་ད་དེ་ལས་བརྟེན་ཨེ་ཤི་ཡ་གི་ཤར་ཕྱོགས་ཁ་ཐུག་ལུ་གནོད་སྐྱོན་རྐྱབ་ནུག་ཟེར་ཨིན་མས། དེ་དང་གཅིག་ཁར་ཝེཊ་ནམ་ལུ་བདུན་ཕྲག་གཅིག་དེ་ཅིག་གི་ཧེ་མ་ས་རུད་ལས་བརྟེན་མི་300ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་སྤྱི་ལོ་1995ཅན་མ་དེ་ས་གཏེར་རྡོ་གཏེར་དང་འབྲེལ་བའི་གི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་པས། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་ས་སྣུམ་གྱི་གོང་ཚད་མར་ཕབ་འགྱོ་བའི་གི་ཤུལ་ལུ་ཐིམ་ཕུག་ལུ་ས་སྣུམ་པེ་ཊོལ་དང་ཌི་ཟེལ་གོང་ཚད་དེ་ཧ་ལམ་དངུལ་ཀྲམ་4དེ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ཏེ་སྦེ་ཐིམ་ཕུག་ལྕང་གླིང་མའི་ཐང་ནང་ལས་སྦེ་འགོ་འདྲེན་འཐབ་ནི་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་15་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་དགེ་སློང་དང་འཛུལ་ནི་དང་ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་16་ཆད་པའི་གི་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་ཞིང་ཁར་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཆ་གཉིས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953ཀླད་ཀོར་དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བུ་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱིད་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་8པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་ཞལ་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞིས་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མེད་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གི་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གི་སྦེ་ཕུལ་དོ་ཟེར། ད་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་བྱབས་མེད་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་བྱབས་མེད་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གི་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག། ཨ་ལས། ལགས་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གི་སྦེ་ད་ཏེ་ལན་ཞུ་བ་ཅིན་ཏེ་ཨིན་ན་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མེད་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མེད་ཚུ་ཏེ་གླ་ཚུ་ག་སྦེ་ཚུ་འོངམ་འབདཝ་ད་ལུ་ཏེ་ཁྱོད་ཀྱིས་བྱབས་མེད་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་བྱབས་མེད་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཚུགས་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལུ་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉུང་ཤས་ཅིག་ཨ་ནི་ལས་ཏེ་ཐོན་འོང་པས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་དོ་རུང་ཉུང་ཤས་ཅིག་ད་ང་བཅས་ཀྱི་རྒྱ་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་བླ་འཐུས་འདི་ད་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གི་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གི་སྦེ་ཏེ་འདི་ཧེ་མ་ལས་ཏེ་ཚེ་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་འཁོད་དེ་གི་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་contingency fees ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་བླ་འཐུས་འདི་ཏེ་དོ་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་དོ་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་རྒྱ་མི་བཅའ་ཁྲིམས་ནང་འཁྲིལ་ཏེ་གི་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གི་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་རྒྱ་མི་འཚོལ་མི་དང་རྒྱ་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་བླ་འཐུས་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉུང་ཤས་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་དོ་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་དོ་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་དོ་རུང་སོ་སོ་སྦེ་བཟོ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག། ཤུལ་ལས་འབད་བའི་སྒོ་ལས་ཏེ་དོ་རུང་བླ་འཐུས་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉུང་ཤས་ཏེ་དེ་སྦེ་ཐོན་པས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་འཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་བླ་འཐུས་ཀྱི་ཏེ་ཅིག་ཐོབ་ནི་ཨིན་པས་ཟེར་ཞིནམ་ལས་ཏེ་བླ་འཐུས་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུ་ལས་གཉེན་འཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་ཏེ་ང་བཅས་ཀྱི་ད་རྒྱ་མི་གི་ལག་ཁྱེར་ཡོད་དེ་གིས་སྦེ་རྒྱ་མི་གི་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གིས་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་ཚིག་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་འཐམ་ག་ཏེ་མེད་པའི་གི་མར་བློ་སླབ། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕུན་ཅིག་གིས་ཏེ་བློ་ཁར་མ་བབ་པར་ཏེ་གིས་སྦེ་ཏེ་ལོ་20བསྐྱལ་བར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱི་ད་ཏེ་རྒྱ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉུང་ཤས་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་སྒྲིག་གཞི་ཚོགས་པ་ནང་ལུ་ཏེ་རྒྱ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉུང་ཤས་ཅིག་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་སྒྲུབ་བྱེད་མིན་འདུག་ཟེར་ཨ་ནི་སྦེ་ཏེ་གིས་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གིས་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། དོ་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒོ་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་རྒྱལ་བའི་གི་ལཱ་ཅིག་འབད་ད་ཚུགས་ཁོ་ཨིན་རུང་མ་ཨིན་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འདྲཝ་སྦེ་ཏེ་གིས་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱི་ཡར་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱ་མི་གི་འདི་གི་མི་ངོམ་མ་ནི་འབད་མི་འདི་ལག་ཁྱེར་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ར་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་ནི་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་རྒྱལ་ཏེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱ་མི་ལག་ཁྱེར་འདི་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོ་རྒྱ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་བཞུགས་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གིས་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེན་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གིས་སྦེ་འཇམ་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཆགས་མི་བཞུགས་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར་ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་ཡང་རྒྱབ་མི་བཏོན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བཏོན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར་མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ཡོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧན་ཏོ་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱིས་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་ས་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོཔ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱིས་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱི་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས་ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛི་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོག་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོ་ཐོག་གོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའི་ཨེནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན། ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོཝ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩོད་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ཏེ་ཡོད་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་མས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཅིག་མི་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གིས་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ནི་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་སོ་ལགས། གསུངས་དོན་ལགས་ཨ་ནི་འདི། ད་ང་བཅས་ ད་མ་བརྩམ་པའི་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། དེ་འགོ་མ་བཙུགས་པའི་ཧེ་མ་ལགས། ད་དེ་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུང་དོན་ལགས། དེ་གི་ཁ་ཐུག་ལས་ཏེ་ད་ང་བཅས་ཀྱིས་དེ་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་དེ་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་དེ་སྒྲིག་གཞི་དེ་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་དེ་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩིས་བཤེར་གྱི་རྒྱལ་ཕམ་ལུ་གཞི་བཞག་སྟེ་གིས་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས་ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡ་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་དང་པ་ཅིག་ང་བཅས་ད་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ད་ང་བཅས་ར་གི་ད་རྒྱབ་མི་གི་ད་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱེད་ཀྱིས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གིས་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གིས་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་བསྟུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གི་དོན་སྦེ་ཏེ་གིས་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་བསྟུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟ་འབདཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཐུས་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་སྐྱོ་ཤོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅིག་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛི་ནེ་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་གོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཐུས་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ནོར་འཁྲུལ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གྱི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་འོགམ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་བཤེར་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཡང་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ ད་ཨ་ནི་ད་ཏེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། ཏེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་བྱམས་མའི་གི་ཞབས་ཏོག་འདི་ཏེ་ད་རྫོང་ཁག་20འདུག་སྨོ་ལགས། ད་རྫོང་ཁག་20ནང་ལུ་ད་འདི་མ་ལྷོད་པས་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུཝ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་རྒྱུགས་ཀྱི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་ལགས། རྩོད་རྒྱུགས་ཀྱི་རྡོག་ཐོ་གི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་རྡོག་ཐོ་འདི་གནམ་མེད་ས་མེད་ཀྱི་རྩོད་རྒྱུགས་ཀྱི་གནད་དོན་གྱི་རྡོག་ཐོ་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30ཨིན་ལོ་40ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་རྒྱུགས་ཀྱི་སྦེ་ཡོདཔ་ཅིག་འབད་བ་ཅིན་ཏེ་བྱམས་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་རྒྱུགས་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་བྱམས་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་སྦེ་འོང་ལགས། ཏེ་ཁོང་ར་གི་ཡིག་ཚང་ཚུ་ག་ར་ནཱ་གཞི་བཙུགས་སྦེ་འོང་ལགས། ཏེ་འདི་གིས་སྦེ་ཏེ་འདི་དུམ་གྲ་རེ་ཡོད་དེ་སྦེ་འདི་གིས་སྦེ་འདི་ཁོང་འབད་སར་འགྱོཝ་ད་ལུ་ཞབས་ཏོག་ལེན་པར་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཕྲུལ་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་སྦེ་དེ་གིས་སྦེ་ཏེ་སྙན་སེང་ཅིག་མཛད་ད་སོངམ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་ཛུམ་ཨིན་སྦེ་དེ་གིས་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། འདི་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡར་བྱམས་མའི་ཚོགས་སྡེ་ནང་ལུ་ཏེ་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོ་བརྗོད་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་འདི་ད་ལྟོ་ཚུན་ང་བཅས་ལུ་ཏེ་རྩ་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐད་ཁར་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་སྤྱོད་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམ་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནང་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐད་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་སྤྱོད་མི་གི་འདི་ཚུ་གི་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་སྤྱོད་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱི་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གམ་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ ཁྲིམས་དྲུང་འདི་ཚུ་གིས་ཕུལ་ཏེ་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ། ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གིས་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀཱལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་ཧོ་བསྲེ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོངས་མ་ལས་ད་ཁྲིམས་ཀྱི་སྟེགས་སོ་གི་རྩོད་གཞི་ཅིག་དེ་སྦེ་ཕུལ་དགོཔ་སྦེ་དེ་སྦེ་བཙུགས་ཏེ་ཡོད་པས་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པས་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིན་སྐད་ནང་འབད་བ་ཅིན་ད་སྐུ་ཨ་ནི་སྐུ་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབད་དོ་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི་རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩོད་གཞི་རྩ་ཕན་ཚུ་གི་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩོད་གཞི་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩོད་གཞི་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩོད་གཞི་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་འདི་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་གསན་ཚར་རེ་ནང་ལུ་ཏེ་གོང་ཚད་ཨམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་གསན་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར་ད་རུང་ལན་ཅིག་ཡོད་ཟེར་ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་གསན་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་གསན་གྱི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་གསན་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་གཞི་འདི་ད་ང་བཅས་ཀྱི་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གི་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་དེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱས་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་དེ་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་ད་རྒྱབ་མི་མི་ཚུགས་ཟེར་ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཟེརཝ་ད་ལུ་ད་རྒྱབ་མི་ལག་ཁྱེར་སྤྲོད་དེ་གི་སྦེ་ཏེ་རྒྱབ་མི་ལག་ཁྱེར་ཆ་མེད་ཚུ་གིས་ཁོང་ར་ཏེ་ད་གླ་ཚུ་གི་ཐོག་ལས་སྦེ་དེ་གི་སྦེ་ཏེ་དེ་སྦེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ངེ་གི་ཏེ་མཉམ་རུབ་ཀྱིས་སྦེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་སྦེ་དེ་གི་སྦེ་ད་འོང་བའི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གི་སྦེ་སླབ། ཏེ་ད་ར་མར་གྱི་འདི་ཚུ་འདི་ད་དུམ་གྲ་ཅིག་རྩོད་སྒྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ད་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ་ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་སྡེ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱིད་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་8པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་17ལུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་ཞིནམ་ལས་དེ་གི་ཤ་རྫས་ཚུ་ཆུ་ནང་ལས་ཕར་བཤལ་བཏང་ནི་དེ་རྒྱལ་ཡོངས་མཐའ་འཁོར་ཉེན་སྲུང་བཅའ་ཁྲིམས་2007དང་ཆ་གཉིས་སྔོན་འགོག་དང་འཛིན་སྐྱོང་བཅའ་ཁྲིམས་2009དེ་ལས་འབྲུག་གི་ཆུའི་བཅའ་ཁྲིམས་2011ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཐིམ་ཕུག་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ལུ་རྐྱངམ་ཅིག་རྒྱུ་དང་རྫས་ཚུ་བཤལ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7725953ཀླད་ཀོར་དང་enb@thimphucity.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལེབ་བི་ས་ལུ་བརྟག་དཔྱད་ཁང་དང་ལས་བྱེདཔ་ཀྱི་ཁང་མིག་དེ་ལས་2.0MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག Kuzuzangpo, you're watching the BBS News with me, Kulawati Guragai. In the headlines. New study on the mines and minerals regulatory framework in the country finds Mines and Minerals Act 1995 needs amendment. Fuel prices see drastic drop across the country, third month of consecutive price drops. And Bhutan will host the ninth edition of the SAFF Under-17 Championship, set to begin on Friday. The country needs to amend its Mines and Minerals Act 1995 to align with the updated legal framework surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also, in some instances, tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th five-year plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. A waste incinerator installed at the Pekarshing landfill in Phuentsholing has been idle for over a year since its installation in 2022. Phuentsholing Thromde officials say the Department of Environment and Climate Change will install the necessary spare parts soon. The incinerator, designed to process 300 kilograms of waste per cycle, was briefly used during the COVID-19 pandemic, which the Phuentsholing Thromde officials say was highly beneficial. However, it has remained out of service due to issues with some parts. Officials are uncertain whether the problem is related to the quality of the incinerator itself. It was provided as a grant and there is a need for clear terms of reference, but none exists. Simply providing it without proper guidelines is inadequate. However, it was beneficial during the COVID-19 pandemic. For sustainable use, both quality and staff training are crucial. A lack of trained operators could be a reason for issues, but this problem also affects incinerators in other Thromdes, suggesting that the quality itself might be subpar. He added that incinerating waste is expensive, as both electricity and fossil fuels are required. For instance, officials said that incinerating around 900 kilograms of waste cost about 10,000 ngultrum. Thromde officials said that waste incinerators will be indispensable in the future. Therefore, they highlighted the importance of key strategies to minimize waste generation, such as reducing, reusing, recycling, and refusing. ཨིན་སི་ནེ་རེ་ཊར་འདི་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་ཨིན་སི་ནེ་རེ་ཊར་མེད་པ། Incinerators are important because in the long run, landfills will not be able to accommodate all waste. Currently, we only incinerate medical waste. But in the future, we may face a shortage of landfill space. Therefore, we need to focus on waste management and be mindful of what goes to waste. Incineration should be considered a last resort. ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་མ་ཚུགསཔ་ཙམ་ཅིག་ལེནཌ་ཕིལ་ནང་འབག་དགོ་ལགས། The Department of Environment and Climate Change installed three incinerators in Thimphu, Mongar and Phuentsholing with support from the UNDP at a cost of over 370,000 US dollars. For Kilidim in Phuentsholing, Namgay Dem, BBS News. Petrol and diesel prices have decreased by nearly 4 ngultrum in the capital since the last price revision at the beginning of the month. Fuel prices in Bhutan have consistently declined across all districts in September, marking the third consecutive month of falling prices. The price of fuel is revised twice a month in the country. According to the latest data from the Department of Trade, diesel prices have dropped significantly across all regions. In Thimphu, the price of diesel fell from 66.6 ngultrum to 62.82 ngultrum per litre in the latest revision this morning. Similarly, in Phuentsholing, the price dropped by nearly 4 ngultrum to just over 60 ngultrum per litre. Gelephu and Trashigang also experienced a similar decrease. Meanwhile, there's also good news for petrol vehicle owners, as petrol prices have declined across the country. In Thimphu, the price of petrol dropped from 63.81 ngultrum per litre to 60.54 ngultrum. In Phuentsholing, petrol now costs only 58.14 ngultrum per litre. The latest petrol prices per litre are 59.81 ngultrum in Gelephu and 62.99 ngultrum in Trashigang. Globally, according to media reports, crude oil prices have hit their lowest point in nearly 3 years, improving the profitability of fuel marketing companies and paving the way for reduced fuel prices at the pump. India's Petroleum Ministry reported that the price of crude oil in India fell from almost 90 US dollars a barrel to 71 US dollars on September 8. Fuel prices in Bhutan are directly impacted by prices in India. For Dechen Choden, this is Samten Dolkar, BBS News. Embroidery is stitching its way into Bhutanese fashion, blending tradition with a modern twist. Vibrant Bhutanese symbols and intricate floral patterns now adorn toegos and wonjus, offering a fresh take on timeless attire. While the trend is gaining popularity, Bhutanese etiquette specialists note that as long as the essence of how these garments were traditionally worn remains intact, especially excluding embroidered Buddhist symbols, this evolving style stays respectfully rooted in its heritage. Toego and wonju are getting a modern makeover, offering both style and convenience. Now available in an attached form, the hassle of wearing a separate wonju is a thing of the past. With intricate Bhutanese symbols and textile patterns embroidered on the sleeves and neck of the toego, customers can enjoy a seamless, fashionable look. Shop owners say these designs are tailored to meet the growing demand for both tradition and comfort in everyday wear. ད་ང་བཅས་འབྲུག་པའི་གི་གྱོན་ཆས་འདི་ད་ཨིན་ནི་འདི་ཐོན་ནི་འདི་ག་ར་མར་རྒྱ་གར་ལས་ར་ཐོནམ་མས་སྨོ་ལགས། མར་ལས་ར་ཐོན་དགོ་པས། དེ་འབདཝ་ད་ལུ་ཏེ་ག་ར་ Though our fabrics are mostly imported from India, they come without patterns. The embroidery work I do feature all Bhutanese symbols. By doing this, I hope to uplift our culture, though the primary reason is for business. As a tailor, I got the idea from this. ཏེ་གཅིག་འདི་ཏེ་གནས་སྐབས་འདི་ཨ་ནཱ་ལས་ཐོབ་ཅི་ཞུ་ནི་ཨིན་ལགས། ཏེ་ཚེམ་རྐྱབ་པའི་གི་སྒྲིག་རྐྱབ་སྦེ། ཏེ་ད་ལྟོ་ཚུན་ཚོད་འབད་རུང་གི་ Customers are happy with the product. We have also sent a few pieces to Australia. I am not sure how the business will progress from here. Meanwhile, the etiquette specialist at the Department of Culture and Dzongkha Development advises against using sacred symbols such as the dragon and wheel of Dharma in embroidery. དེ་ལས་ཏེ་ང་བཅས་ར་སྟོད་གོ་འདི་ཚུ་གུ་དེ་ལས་ཏེ་ཚེམ་དྲུབ་འདི་ཚུ་འཐུཝ་ད་ལུ་བཀྲ་ཤིས་རྟགས་བརྒྱད་ཀྱི་ཚེམ་དྲུབ་འཐུ། རྫས་བརྒྱད། དེ་ལས་ཏེ་ Embroidering of eight lucky signs and seven jewels on tegos is not acceptable, as it is used as an offering to the Buddha. It is not advisable to use those symbols on tegos and washed here and there. If other symbols are done properly and according to the origin, without losing the way it is worn, then it is acceptable. སྟོད་གོ་གུ་སྐེ་ཡར་ཕར་བཀོ་ཚུར་བཀོ་དེ་ལས་ཏེ་འཁྱུ་འཁྱུཝ་ད་ལུ་ག་ཏེ་གུ་ཏེ་ལས་འབད་འབད་ཨ་ནི་བཟུམ་སྦེ་འབད་ནི་འདི་ཨ་ཙི་ཅིག་དུམ་གྲ་ཅིག་མི་བཏུབ་ཟེར། He added that wearing a wonju attached to a tego is acceptable as long as the traditional folding of the wonju on the neck and sleeves is maintained. ང་བཅས་ཕོ་སྐྱེས་ཆ་ཁྱབ་ཀྱིས་གྱོན་མི་གི་ནང་ན་ལུ་གྱོན་མི་འདི་ཡང་སྟོད་གོ་ཟེར་སླབ་པས་དོ་བ། ད་ཨ་ནི་སྟོད་གོ་འདི་བཞག་སྦེ་འབད་ཞིནམ་ལས་གོང་ཟེར་སོ་སོ་ཅིག་བཙེམ། The one we wear from inside our go is called tego. Like wearing gong on the neck and lage on the sleeve separately, conforming to our cultural norms, it is acceptable for women to also wear it that way. འོན་ཇུ་གི་ལག་གོ་སོ་སོ་སྦེ་བཙེམ། དེ་ལས་ཡར་འོན་ཇུ་ཡར་བཏབ་ནི་གི་དོན་ལུ་ཡང་སོ་སོ་སྦེ་ཡར་བཙེམ། ཨ་ནི་སྦེ་བཀལ་སྦེ་ཕོ་སྐྱེས་བཟུམ་སྦེ་བཀལ་སྦེ་ཨ་ནི་སྦེ་ཚུལ་དང་ལྡན་ཏོག་ཏོ་སྦེ་བྱ་ཅི་ཅིག་ཡོད་པ་ཅིན་དེ་མ་བཏུབ་ག་ནི་ཡང་མེད། Elders BBS spoke to said that the originality of the tego and wonju, along with the traditional way of wearing them, has remained intact. According to them, the practice of wearing a wonju attached to a tego existed in the past but gradually faded away before making its recent resurgence. As per Bhutanese etiquette, wearing tego shows a woman's humility and respect. Folding wonju on the neck and sleeves shows that a woman will raise others with compassion. འོན་ཇུ་གི་གོང་ཡར་སླབ་ནི་འདི་ཏེ་ལག་གང་ལས་བརྒལ་ཏེ་གི། Wonju sleeves should be folded to the length of four fingers and two fingers length on the neck. ཟེར་བ་ཅིན་ཏེ་སོར་དོ་ལས་བརྒལ་ཏེ་སླབ་ནི་མེད་ཟེར་ལགས། In the past, tego and wonju pieces are mostly imported from India, Nepal, Thailand, and Vietnam. Today, Japanese kimonos and Indian saris are also designed and sewn into tego and wonju. Bhutanese hand-woven tegos have also gained popularity in the recent times. For Tashi Chunzom, Tsering Zam, BBS News. A group of artists are showcasing their artworks at the Vast Bhutan Gallery. The exhibition, titled Homage to 35 Buddhas, features 35 Confession Buddhas. The exhibition seeks to honor and integrate traditional and contemporary art forms. These are paintings of 17 artists displayed at the Vast Bhutan Gallery. The exhibition delves into the rich symbolism and teachings of the 35 Confession Buddhas, revered for their role in spiritual purification. The exhibition showcases these Buddhas through meticulously crafted displays that highlight their unique iconography. The exhibition, which started last week, builds on the success of last year's exhibition. Before, we used to solely follow the traditional style of art by strictly copying the exact thing. However, in today's exhibition, we have integrated modern style with traditional form. འདྲཝ་མ་འདྲཝ་རང་གིས་བཙུགས་ཏེ་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། The artists also shared that such an exhibition is important for them as they get a platform to showcase their skills. ད་ཕན་པ་དང་པ་འདི་རང་ར། Such exhibitions are very helpful for us. Firstly, we get skills and it brings all the talented artists together, which allows us to exchange our knowledge and skills. ང་བཅས་ཀྱི་ཡོན་ཏན་འདི་བརྗེ་སོར་འབད་ཚུགས་པས་ལགས། The exhibition is open to public till the 13th of October. For Sangay Chezom, Sonam Eden, BBS News. Bhutan will host the South Asian Football Federation SAFF Under-17 Championship at the Changlimithang Stadium in Thimphu. The championship will begin on Friday and will feature seven teams. The participating countries are Bangladesh, Bhutan, India, the Maldives, Nepal, Pakistan and Sri Lanka. The under-17 Bhutanese players are all from the Bhutan Football Federation, BFF Academy. They have been preparing for the tournament over the past two months at the Changlimithang Stadium. སྦྱང་བ་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད། Our training has been going well. Since all of us stayed together, that improved our team bonding. Our objective is to win the SAFF Championship. This year, I think our mentality is different. Last year, we were a bit nervous since it was our first time. However, since this is our second time, we are more confident. དུས་ཅི་འབདཝ་ད་ང་བཅས་ར་ཐེངས་གཉིས་པ་འབད་ནི་དེ་གིས་ཨ་ཙི་ཅིག་ཀོན་ཕི་ཌེནསི་ལ་མེན་ན་ལུ་སྤོབས་པ་ཨ་ཙི་ཅིག་ཐོབ་པས་ཟེར་ཞུ་ནི་ལགས། ཏེ་ན་ཧིང་འབད་བ་ཅིན་ང་བཅས་ཀ་ལབ་ནང་ལས་མར་སེ་ལེཀཊ་འབད་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ཀ་ལབ། Last year, we selected players from clubs and that faced inconveniences. This was because they could not attend regular training due to school hours. This year, we selected the players from the academy. ཨ་ནི་ཚུ་ཨ་ནི་སྦེ་སེ་ལེཀ་ཤཱན་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། The academic sessions at the BFF Academy ends at around 2 in the afternoon, giving players additional time for training and preparation. Bhutan will play their first match against Sri Lanka on Saturday at 6 p.m. This year's SAFF Under-17 Championship will be the ninth edition and the teams will be divided into two groups. Group A will consist of India, the Maldives and Bangladesh, while Group B will feature Bhutan, Nepal, Pakistan and Sri Lanka. For Tenzin Loday Gyalsey, this is Sherab Dorji, BBS News. Now in international news, floods in Myanmar have killed more than 220 people in just over a week. According to news reports, heavy rains brought on by Typhoon Yagi battered the central provinces of the country. The storm swept through northern Vietnam, Laos, Thailand, and Myanmar earlier this month and has killed more than 500 people across the region so far, according to official figures. The storm, Typhoon Yagi, triggered severe floods and mudslides in Myanmar, leaving more than 220 dead as whole villages were wrecked. According to media reports, some 77 people are still missing. With hundreds of thousands of acres of crops destroyed, the UN also warned that more than half a million people in the country are in urgent need of food as well as drinking water, shelter and clothes. The UN said the storm's devastation spanned nine states and regions, including the country's capital. According to media reports, Typhoon Yagi, the strongest storm to hit Asia this year, has left a trail of devastation through parts of Southeast Asia. Nearly 300 people were killed in Vietnam, where it made landfall over a week ago. Pukim, BBS News. A recap of the headlines. New study on the Mines and Minerals Regulatory Framework in the country finds Mines and Minerals Act 1995 needs amendment. Fuel prices see drastic drop across the country, third month of consecutive price drops. And Bhutan will host the ninth edition of the SAFF Under-17 Championship, set to begin on Friday. In weather forecast from the NCHM, the next 2 days will be partly to mostly cloudy with isolated light rain expected over the country. And on Friday, mostly cloudy to cloudy weather with light rain is expected over the country. Thunderstorms with gusty wind likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. As per the notification from the Department of Environment and Climate Change concerning the Vishwakarma Puja on September 17, 2024, Thimphu Thromde informs the public that the disposal of general and ritual waste into water bodies is strictly prohibited as per the National Environment Protection Act 2007, the Waste Prevention and Management Act of Bhutan 2009, and the Water Act of Bhutan 2011. Therefore, all ritual statues must be disposed of at the identified sites by Thimphu Thromde. Illegal dumping of such waste into non-identified sites shall be liable for penalties as per existing rules. The Thromde encourages the public to keep idols for reuse next year. For any queries, please call 77259530 or email env@thimphucity.gov.bt. The Department of Surface Transport Regional Office in Phuentsholing informs the general public and the road users along the Pasakha Monitor Primary National Highway that effective from September 17th, 2024, the Bailey Bridge at Singgechu, located 1.65 kilometers from Pasakha, is fully closed to all heavy vehicles, whether loaded or empty. This decision has been made due to the further deterioration of the bridge's condition after its closure to loaded heavy vehicles in the first week of September 2024 following structural damage. The department requests all road users to avoid driving heavy vehicles over the bridge for your safety and the safety of others. Please use the Thimphu Phuentsholing Highway as an alternative route. In the meantime, the department is exploring alternative solutions to allow all types of vehicles to pass through Singgechu at Pasakha. All are requested to cooperate in this matter. Please note that the authorities will not be responsible for any consequences resulting from non-compliance. The Dzongkhag administration in Punakha invites bids from eligible bidders for the design, supply, erection, installation, and construction of 2.0 MLD water treatment plant with lab and staff quarter at Lobesa, including O&M. A complete set of bidding documents can be purchased from Procurement Office till 7th of October 2024 during office hours. The bids shall be opened on 7th of October 2024 at 2:30 PM. The Department of Surface Transport Regional Office in Phuentsholing notifies that the improvement works such as widening, pavement and permanent works on Samtse Norbugang are awarded to the contractors. Therefore, all commuters are requested to note the road closure and opening timetable below and to plan their travel accordingly. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Tshokki Dorji Foundation is organizing the 11th annual Tseten Tsoldep Bumthar Chenmo and Bazar Guru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Doctor Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with the Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan-proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan-proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix, and that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered to my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There is still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese, sort of, driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchards. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we wanna get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support Brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed. So growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts, when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business, is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts Venture aligned with this goal? And we also talked about how Mountain Hazelnuts Venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts. So Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well, and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. As per the notification from the Department of Environment and Climate Change concerning the Vishwakarma Puja on September 17, 2024, Thimphu Thromde informs the public that the disposal of general and ritual waste into water bodies is strictly prohibited as per the National Environment Protection Act 2007, the Waste Prevention and Management Act of Bhutan 2009, and the Water Act of Bhutan 2011. Therefore, all ritual statues must be disposed of at the identified sites by Thimphu Thromde. Illegal dumping of such waste into non-identified sites shall be liable for penalties as per existing rules. The Thromde encourages the public to keep idols for reuse next year. For any queries, please call 77259530 or email env@thimphucity.gov.bt. The Department of Surface Transport Regional Office in Phuentsholing informs the general public and the road users along the Pasakha Monitor Primary National Highway that effective from September 17th, 2024, the Bailey Bridge at Singgechu, located 1.65 kilometers from Pasakha, is fully closed to all heavy vehicles, whether loaded or empty. This decision has been made due to the further deterioration of the bridge's condition after its closure to loaded heavy vehicles in the first week of September 2024 following structural damage. The department requests all road users to avoid driving heavy vehicles over the bridge for your safety and the safety of others. Please use the Thimphu-Phuentsholing Highway as an alternative route. In the meantime, the department is exploring alternative solutions to allow all types of vehicles to pass through Singgechu at Pasakha. All are requested to cooperate in this matter. Please note that the authorities will not be responsible for any consequences resulting from non-compliance. The Dzongkhag administration in Punakha invites bids from eligible bidders for the design, supply, erection, installation, and construction of 2.0 MLD water treatment plant with lab and staff quarter at Lobesa, including O and M. A complete set of bidding documents can be purchased from Procurement Office till 7th of October 2024 during office hours. The bids shall be opened on 7th of October 2024 at 2:30 PM. The Department of Surface Transport Regional Office in Phuentsholing notifies that the improvement works such as widening, pavement and permanent works on Samtse Norbugang are awarded to the contractors. Therefore, all commuters are requested to note the road closure and opening timetable below and to plan their travel accordingly. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Tshokki Dorji Foundation is organizing the 11th annual Tseden Tsolde Bumthar Chenmo and Bazar Guru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Druk Gyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. Kuzuzangpo, you're watching the BBS News with me, Kuloti Guragwai. In the headlines. New study on the mines and minerals regulatory framework in the country finds Mines and Minerals Act 1995 needs amendment. Fuel prices see drastic drop across the country, third month of consecutive price drops. And Bhutan will host the ninth edition of the SAFF Under-17 Championship, set to begin on Friday. The country needs to amend its Mines and Minerals Act 1995 to align with the updated legal framework surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also, in some instances, tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure, with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment. So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th Five-Year Plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. A waste incinerator installed at the Pekarshing landfill in Phuentsholing has been idle for over a year since its installation in 2022. Phuentsholing Thromde officials say the Department of Environment and Climate Change will install the necessary spare parts soon. The incinerator, designed to process 300 kilograms of waste per cycle, was briefly used during the COVID-19 pandemic, which the Phuentsholing Thromde officials say was highly beneficial. However, it has remained out of service due to issues with some parts. Officials are uncertain whether the problem is related to the quality of the incinerator itself. It was provided as a grant and there is a need for clear terms of reference, but none exists. Simply providing it without proper guidelines is inadequate. However, it was beneficial during the COVID-19 pandemic. For sustainable use, both quality and staff training are crucial. A lack of trained operators could be a reason for issues, but this problem also affects incinerators in other Thromdes, suggesting that the quality itself might be subpar. He added that incinerating waste is expensive, as both electricity and fossil fuels are required. For instance, officials said that incinerating around 900 kilograms of waste cost about 10,000 ngultrum. Thromde officials said that waste incinerators will be indispensable in the future. Therefore, they highlighted the importance of key strategies to minimize waste generation, such as reducing, reusing, recycling, and refusing. ཨིན་སི་ནེ་རེ་ཊར་འདི་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་ཨིན་སི་ནེ་རེ་ཊར་མེད་པ་ཅིན། Incinerators are important because in the long run, landfills will not be able to accommodate all waste. Currently, we only incinerate medical waste. But in the future, we may face a shortage of landfill space. Therefore, we need to focus on waste management and be mindful of what goes to waste. Incineration should be considered a last resort. ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་མ་ཚུགསཔ་ཙམ་ཅིག་ལེནཌ་ཕིལ་ནང་འབག་དགོ་ལགས། The Department of Environment and Climate Change installed three incinerators in Thimphu, Mongar and Phuentsholing with support from the UNDP at a cost of over 370,000 US dollars. For Kinley Dem in Phuentsholing, Namgay Dem, BBS News. Petrol and diesel prices have decreased by nearly 4 ngultrum in the capital since the last price revision at the beginning of the month. Fuel prices in Bhutan have consistently declined across all districts in September, marking the third consecutive month of falling prices. The price of fuel is revised twice a month in the country. According to the latest data from the Department of Trade, Diesel prices have dropped significantly across all regions. In Thimphu, the price of diesel fell from 66.6 ngultrum to 62.82 ngultrum per litre in the latest revision this morning. Similarly, in Phuentsholing, the price dropped by nearly 4 ngultrum to just over 60 ngultrum per litre. Gelephu and Trashigang also experienced a similar decrease. Meanwhile, there's also good news for petrol vehicle owners, as petrol prices have declined across the country. In Thimphu, the price of petrol dropped from 63.81 ngultrum per litre to 60.54 ngultrum. In Phuentsholing, petrol now costs only 58.14 ngultrum per litre. The latest petrol prices per litre are 59.81 ngultrum in Gelephu and 62.99 ngultrum in Trashigang. Globally, according to media reports, crude oil prices have hit their lowest point in nearly 3 years, improving the profitability of fuel marketing companies and paving the way for reduced fuel prices at the pump. India's Petroleum Ministry reported that the price of crude oil in India fell from almost 90 US dollars a barrel to 71 US dollars on September 8. Fuel prices in Bhutan are directly impacted by prices in India. For Dechen Choden, this is Samten Dolkar, BBS News. Embroidery is stitching its way into Bhutanese fashion, blending tradition with a modern twist. Vibrant Bhutanese symbols and intricate floral patterns now adorn tegos and wonjus, offering a fresh take on timeless attire. While the trend is gaining popularity, Bhutanese etiquette specialists note that as long as the essence of how these garments were traditionally worn remains intact, especially excluding embroidered Buddhist symbols, this evolving style stays respectfully rooted in its heritage. Tego and wonju are getting a modern makeover, offering both style and convenience. Now available in an attached form, the hassle of wearing a separate wonju is a thing of the past. With intricate Bhutanese symbols and textile patterns embroidered on the sleeves and neck of the tego, customers can enjoy a seamless, fashionable look. Shop owners say these designs are tailored to meet the growing demand for both tradition and comfort in everyday wear. ད་ང་བཅས་འབྲུག་པའི་གི་གྱོན་ཆས་འདི་ད་ཨིན་ནི་འདི་ཐོན་ནི་འདི་ག་ར་མར་རྒྱ་གར་ལས་ར་ཐོནམ་མས་སྨོ་ལགས། མར་ལས་ར་ཐོན་དགོ་པས། དེ་འབདཝ་ད་ལུ་ཏེ་ག་ར། Though our fabrics are mostly imported from India, they come without patterns. The embroidery work I do feature all Bhutanese symbols. By doing this, I hope to uplift our culture, though the primary reason is for business. As a tailor, I got the idea from this. ཏེ་གཅིག་འདི་ཏེ་གནས་སྐབས་འདི་ཨ་ནཱ་ལས་ཐོབ་ཅི་ཞུ་ནི་ཨིན་ལགས། ཏེ་ཚེམ་རྐྱབ་པའི་གི་སྒྲིག་རྐྱབ་སྦེ། Customers are happy with the product. We have also sent a few pieces to Australia. I am not sure how the business will progress from here. Meanwhile, the etiquette specialist at the Department of Culture and Dzongkha Development advises against using sacred symbols such as the dragon and wheel of Dharma in embroidery. དེ་ལས་ཏེ་ང་བཅས་ར་སྟོད་གོ་འདི་ཚུ་གུ་དེ་ལས་ཏེ་ཚེམ་དྲུབ་འདི་ཚུ་འཐུཝ་ད་ལུ་བཀྲ་ཤིས་རྟགས་བརྒྱད་ཀྱི་ཚེམ་དྲུབ་འཐུ། རྫས་བརྒྱད། དེ་ལས་ཏེ། Embroidering of eight lucky signs and seven jewels on tegos is not acceptable, as it is used as an offering to the Buddha. It is not advisable to use those symbols on tegos and washed here and there. If other symbols are done properly and according to the origin, without losing the way it is worn, then it is acceptable. སྟོད་གོ་གུ་སྐེ་ཡར་ཕར་བཀོ་ཚུར་བཀོ་དེ་ལས་ཏེ་འཁྱུ་འཁྱུཝ་ད་ལུ་ག་ཏེ་གུ་ཏེ་ལས་འབད་འབད་ཨ་ནི་བཟུམ་སྦེ་འབད་ནི་འདི་ཨ་ཙི་ཅིག་དུམ་གྲ་ཅིག་མི་བཏུབ་ཟེར། He added that wearing a wonju attached to a tego is acceptable as long as the traditional folding of the wonju on the neck and sleeves is maintained. ང་བཅས་ཕོ་སྐྱེས་ཆ་ཁྱབ་ཀྱིས་གྱོན་མི་གི་ནང་ན་ལུ་གྱོན་མི་འདི་ཡང་སྟོད་གོ་ཟེར་སླབ་པས་ད་པ། ད་ཨ་ནི་སྟོད་གོ་འདི་བཞག་སྦེ་འབད་ཞིནམ་ལས་གོང་ཟེར་སོ་སོ་ཅིག་བཙེམ། The one we wear from inside our go is called tego. Like wearing go on the neck and lage on the sleeve separately, conforming to our cultural norms, it is acceptable for women to also wear it that way. ཝུན་ཇུ་གི་ལག་གོ་སོ་སོ་སྦེ་བཙེམ། དེ་ལས་ཡར་ཝུན་ཇུ་ཡར་བཏབ་ནི་གི་དོན་ལུ་ཡང་སོ་སོ་སྦེ་ཡར་བཙེམ། ཨ་ནི་སྦེ་བཀལ་སྦེ་ཕོ་སྐྱེས་བཟུམ་སྦེ་བཀལ་སྦེ་ཨ་ནི་སྦེ་ཚུལ་དང་ལྡན་ཏོག་ཏོ་སྦེ་བྱ་ཅི་ཅིག་ཡོད་པ་ཅིན་དེ་མ་བཏུབ་ག་ནི་ཡང་མེད། Elders Bibi spoke to said that the originality of the Tego and Wangchu, along with the traditional way of wearing them, has remained intact. According to them, the practice of wearing a Wangchu attached to a Tego existed in the past but gradually faded away before making its recent resurgence. As per Bhutanese etiquette, wearing Tego shows a woman's humility and respect. Folding Wangchu on the neck and sleeves shows that a woman will raise others with compassion. ཝང་ཇུ་གི་གོང་ཡར་ལྷབ་ནི་འདི་ཏེ་ལག་གང་ལས་བརྒལ་ཏེ་གི། Wangchu sleeves should be folded to the length of four fingers and two fingers length on the neck. ཏེ་སོར་དོ་ལས་བརྒལ་ཏེ་ལྷབ་ནི་མེད་ཟེར་ལགས། In the past, Tego and Wangchu pieces are mostly imported from India, Nepal, Thailand, and Vietnam. Today, Japanese kimonos and Indian saris are also designed and sewn into Tego and Wangchu. Bhutanese hand-woven Tegos have also gained popularity in the recent times. For Tashi Chenzom, Tsering Zam, BBS News. A group of artists are showcasing their artworks at the Vast Bhutan Gallery. The exhibition, titled Homage to 35 Buddhas, features 35 Confession Buddhas. The exhibition seeks to honor and integrate traditional and contemporary art forms. These are paintings of 17 artists displayed at the Vast Bhutan Gallery. The exhibition delves into the rich symbolism and teachings of the 35 Confession Buddhas, revered for their role in spiritual purification. The exhibition showcases these Buddhas through meticulously crafted displays that highlight their unique iconography. The exhibition, which started last week, builds on the success of last year's exhibition. Before, we used to solely follow the traditional style of art by strictly copying the exact thing. However, in today's exhibition, we have integrated modern style with traditional form. འདྲཝ་མ་འདྲཝ་རང་གིས་བཙུགས་ཏེ་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། The artists also shared that such an exhibition is important for them as they get a platform to showcase their skills. ད་ཕན་པ་དང་པ་འདི་རང་ར། Such exhibitions are very helpful for us. Firstly, we get skills and it brings all the talented artists together, which allows us to exchange our knowledge and skills. ང་བཅས་ཀྱི་ཡོན་ཏན་འདི་བརྗེ་སོར་འབད་ཚུགས་པས་ལགས། The exhibition is open to public till the 13th of October. For Sangay Chezom, Sonam Eden, BBS News. Bhutan will host the South Asian Football Federation SAFF Under-17 Championship at the Changlimithang Stadium in Thimphu. The championship will begin on Friday and will feature seven teams. The participating countries are Bangladesh, Bhutan, India, the Maldives, Nepal, Pakistan, and Sri Lanka. The under-17 Bhutanese players are all from the Bhutan Football Federation, BFF Academy. They have been preparing for the tournament over the past two months at the Changlimithang Stadium. Our training has been going well. Since all of us stayed together, that improved our team bonding. Our objective is to win the SAFF Championship. This year, I think our mentality is different. Last year, we were a bit nervous since it was our first time. However, since this is our second time, we are more confident. དུས་ཅི་འབདཝ་ད་ང་བཅས་ར་ཐེངས་གཉིས་པ་འབད་ནི་དེ་གིས་ཨ་ཙི་ཅིག་ཀོན་ཕི་ཌེནསི་ལ་མི་མོ་ལུ་སྤོབས་པ་ཨ་ཙི་ཅིག་ཐོབ་པས་ཟེར་ཞུ་ནི་ལགས། ཏེ་ན་ཧིང་འབད་བ་ཅིན་ང་བཅས་ཀ་ལབ་ནང་ལས་མར་སེ་ལེཀ་འབད་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ཀ་ལབ་ Last year, we selected players from clubs and that faced inconveniences. This was because they could not attend regular training due to school hours. This year, we selected the players from the academy. ཨ་ནི་ཚུ་ཨ་ནི་སྦེ་སེ་ལེག་ཤཱན་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། The academic sessions at the BFF Academy ends at around 2 in the afternoon, giving players additional time for training and preparation. Bhutan will play their first match against Sri Lanka on Saturday at 6 p.m. This year's SAFF Under-17 Championship will be the ninth edition and the teams will be divided into two groups. Group A will consist of India, the Maldives and Bangladesh, while Group B will feature Bhutan, Nepal, Pakistan and Sri Lanka. For Tenzin Loday Gyalsey, this is Sherab Dorji, BBS News. Now in international news, floods in Myanmar have killed more than 220 people in just over a week. According to news reports, heavy rains brought on by Typhoon Yagi battered the central provinces of the country. The storm swept through northern Vietnam, Laos, Thailand, and Myanmar earlier this month and has killed more than 500 people across the region so far, according to official figures. The storm Typhoon Yagi triggered severe floods and mudslides in Myanmar, leaving more than 220 dead as whole villages were wrecked. According to media reports, some 77 people are still missing. With hundreds of thousands of acres of crops destroyed, the UN also warned that more than half a million people in the country are in urgent need of food as well as drinking water, shelter and clothes. The UN said the storm's devastation spanned nine states and regions, including the country's capital. According to media reports, Typhoon Yagi, the strongest storm to hit Asia this year, has left a trail of devastation through parts of Southeast Asia. Nearly 300 people were killed in Vietnam, where it made landfall over a week ago. Pukim, BBS News. A recap of the headlines. New study on the mines and minerals regulatory framework in the country finds Mines and Minerals Act 1995 needs amendment. Fuel prices see drastic drop across the country, third month of consecutive price drops. And Bhutan will host the ninth edition of the SAFF Under-17 Championship, set to begin on Friday. In weather forecast from the NCHM, the next 2 days will be partly to mostly cloudy with isolated light rain expected over the country. And on Friday, mostly cloudy to cloudy weather with light rain is expected over the country. Thunderstorms with gusty wind likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. As per the notification from the Department of Environment and Climate Change concerning the Vishwakarma Puja on September 17, 2024, Thimphu Thromde informs the public that the disposal of general and ritual waste into water bodies is strictly prohibited as per the National Environment Protection Act 2007, the Waste Prevention and Management Act of Bhutan 2009, and the Water Act of Bhutan 2011. Therefore, all ritual statues must be disposed of at the identified sites by Thimphu Thromde. Illegal dumping of such waste into non-identified sites shall be liable for penalties as per existing rules. The Thromde encourages the public to keep idols for reuse next year. For any queries, please call 77259530 or email env@thimphucity.gov.bt. The Department of Surface Transport Regional Office in Phuentsholing informs the general public and the road users along the Pasakha Maniter Primary National Highway that effective from September 17, 2024, the Bailey Bridge at Singgechu, located 1.65 kilometers from Pasakha, is fully closed to all heavy vehicles, whether loaded or empty. This decision has been made due to the further deterioration of the bridge's condition after its closure to loaded heavy vehicles in the first week of September 2024, following structural damage. The department requests all road users to avoid driving heavy vehicles over the bridge for your safety and the safety of others. Please use the Thimphu Phuentsholing Highway as an alternative route. In the meantime, the department is exploring alternative solutions to allow all types of vehicles to pass through Singgechu at Pasakha. All are requested to cooperate in this matter. Please note that the authorities will not be responsible for any consequences resulting from non-compliance. The Dzongkhag administration in Punakha invites bids from eligible bidders for the design, supply, erection, installation, and construction of 2.0 MLD water treatment plant with lab and staff quarter at Lobesa, including O&M. A complete set of bidding documents can be purchased from Procurement Office till 7th of October 2024 during office hours. The bids shall be opened on 7th of October 2024 at 2:30 PM. The Department of Surface Transport Regional Office in Phuentsholing notifies that the improvement works such as widening, pavement and permanent works on Samtse Norbugang are awarded to the contractors. Therefore, all commuters are requested to note the road closure and opening timetable below and to plan their travel accordingly. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Tshokki Dorji Foundation is organizing the 11th annual Tseden Tsoldep Bumthor Chenmo and Bazar Guru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Doctor Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan-proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan-proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix, and that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. We actually But it wasn't just Samtse where we were planting. We planted 448 acres this year. And, you know, that's a big change in perception that that's an indicator of. People see the economic opportunity of growing hazelnuts now. And I think in the coming years, that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There are still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchards. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that the survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a a growing consumer of nuts and a growing affluent top end that can pay high prices. So, you know, we want to get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support Brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed, so growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts, when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts Venture aligned with this goal? And we also talked about how Mountain Hazelnuts Venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. You know, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Ventures in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts, so Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. As per the notification from the Department of Environment and Climate Change concerning the Vishwakarma Puja on September 17, 2024, Thimphu Thromde informs the public that the disposal of general and ritual waste into water bodies is strictly prohibited as per the National Environment Protection Act 2007, the Waste Prevention and Management Act of Bhutan 2009, and the Water Act of Bhutan 2011. Therefore, all ritual statues must be disposed of at the identified sites by Thimphu Thromde. Illegal dumping of such waste into non-identified sites shall be liable for penalties as per existing rules. The Thromde encourages the public to keep idols for reuse next year. For any queries, please call 77259530 or email env@thimphucity.gov.bt. The Department of Surface Transport Regional Office in Phuentsholing informs the general public and the road users along the Pasakha-Manetar Primary National Highway that effective from September 17th, 2024, the Bailey Bridge at Singgechu, located 1.65 kilometers from Pasakha, is fully closed to all heavy vehicles, whether loaded or empty. This decision has been made due to the further deterioration of the bridge's condition after its closure to loaded heavy vehicles in the first week of September 2024 following structural damage. The department requests all road users to avoid driving heavy vehicles over the bridge for your safety and the safety of others. Please use the Thimphu-Phuentsholing Highway as an alternative route. In the meantime, the department is exploring alternative solutions to allow all types of vehicles to pass through Singgechu at Pasakha. All are requested to cooperate in this matter. Please note that the authorities will not be responsible for any consequences resulting from non-compliance. The Dzongkhag administration in Punakha invites bids from eligible bidders for the design, supply, erection, installation, and construction of 2.0 MLD water treatment plant with lab and staff quarter at Lobesa, including O and M. A complete set of bidding documents can be purchased from procurement office till 7th of October 2024 during office hours. The bids shall be opened on 7th of October 2024 at 2:30 PM. The Department of Surface Transport Regional Office in Phuentsholing notifies that the improvement works such as widening, pavement and permanent works on Samtse Norbugang are awarded to the contractors. Therefore, all commuters are requested to note the road closure and opening timetable below and to plan their travel accordingly. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Tsokye Dorji Foundation is organizing the 11th annual Tseten Tsoldev Bumthar Chenmo and Bazar Guru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. ཨ་ནི་བཟུམ་གྱི་ས་ཆ་ནང་ལུ་བྱ་འདི་མི་ལྷོད་ཟེར་སླབ།